ལགས་སོ། ལས་རིམ་གཟིགས་གནང་མི་དང་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ད་རིས་ཀྱི་ནང་གི་གཏམ་འདི་ཏེ་ཨ་རྟག་གི་དུས་ཚོད་གུ་མེན་པར་ཞིན་ན་ཏེ་ད་རིས་ཚར་གཅིག་ཚུར་འཐོན་དགོཔ་ཐལ་སོ་ཟེར་ཞུ་ནི་ལགས། ཏེ་ད་རེས་ཏེ་ག་ར་གིས་མཁྱེན་བཞིན་དུ་ཨིན། ཏེ་འབྲུག་གི་སྤྱི་ཚོགས་ཀྱི་ཏེ་ལས་རིམ་འདི་ཚུ་འགོ་བཙུགས་ད་པ་ལས་བརྟེན་ཏེ་གིས་སྦེ་ཏེ་སྤྱི་ཚོགས་ནང་གསུང་གྲོས་གནང་མི་འདི་ཚུ་གི་གནད་དོན་འདི་ཚུ་ཐུག་ཞིན་ན་ཏེ་ང་བཅས་རྒྱང་བསྒྲགས་ནང་ལུ་ཡང་ཏེ་ལས་རིམ་འདི་ཚུ་གུ་ཏེ་ནཱ་ལས་རིམ་སོ་སོ་ཅིག་བཟོ་སྦེ་ཕུལ་དོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ནང་གི་གཏམ་གྱི་ལས་རིམ་འདི་ཏེ་ཆུ་ཚོད་6་གི་གནས་ཚུལ་གྱི་ཤུལ་ལས་སྦེ་ཏེ་ཕུལ་ནི་སྦེ་ཚུར་འཐོན་ད་ཡི་ཟེར་ཞུ་ནི་ལགས། ད་ད་རིས་ནང་གི་གཏམ་གྱི་སྐུ་མགྲོན་སྦེ་ག་བྱོན་ཏེ་ཡོད་ག་ཟེར་བ་ཅིན་འདུས་མང་ལྷན་ཚོགས་ཀྱི་ཁ་ཐུག་ལས་སྦེ་ནཱ་གཙུག་ལག་སློབ་དཔོན་མཆོག་ནཱ་བཞུགས་ཏེ་གིས་སྦེ་ཡོད་ཟེར་ཞུ་ནི། ད་ནཱ་སློབ་དཔོན་མཆོག་ཞུ་དགོ་མི་འདི་འཕྲལ་ཁམས་ཅིག་ཁར་ཏེ་མང་ཤོས་ཅིག་གིས་ར་མཁྱེན་དོ་འོང་། ད་གཞུང་གི་སྲིད་བྱུས་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གོང་འཕེལ་ལུ་དམིགས་ཏེ་སྦེ་ཏེ་རང་མགོ་རང་འདྲོངས་བཟོ་ནི་དང་ཏེ་དེ་ལས་དཔལ་འབྱོར་གྱི་ང་བཅས་ར་རྒྱལ་ཁབ་ནང་གི་ཏེ་རྒྱུ་ནོར་འདི་ཚུ་ཏི་རུ་ཁག་ཆེ་ཤོས་ར་འདི་ཚུ་ཡང་ཕྱི་རྒྱལ་ཁབ་ལུ་མ་འགྱོ་ནི་གི་ཏེ་དམིགས་པ་ལུ་གཟིགས་ཏེ་གིས་སྦེ་ཏེ་ལས་འགུལ་འདྲཝ་མ་འདྲཝ་ལེ་ཤ་ཡོད་པའི་ནང་ལས་ཏེ་དེ་ནང་ལུ་སེམས་ཅན་གསོ་ཏེ་དེ་ནང་ལུ་ལ་ལུ་ཅིག་ཏེ་སྲོག་གཅོད་ཀྱི་སེམས་ཅན་སྲོག་བཅད་དེ་གིས་འབད་ནི་གི་ལས་རིམ་ཡང་ཡོད་དོ་འོང་ནི་མས། ཏེ་ཨ་ནི་འདི་ཚུ་ཏེ་ནཱ་ཏེ་དགེ་འདུན་ལྷན་ཚོགས་ཀྱིས་ཏེ་གསན་ཞིན་ན་ཏེ་དགེ་འདུན་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་དེ་ང་བཅས་རྒྱལ་ཁབ་འདི་ནང་ལུ་ཏེ་ཨ་ཙི་ཙི་ཏེ་དགྲ་མ་ཆགས་ཅིག་མས་ཟེར་ཐུགས་ཀྱི་ཚ་གྱང་བཞེས་པ་ལས་བརྟེན་ཏེ་གིས་སྦེ་ཏེ་གཞུང་ལུ་ཟེར་རུང་ཏེ་ལྷག་པར་དུ་བློན་ཆེན་ལུ་ཏེ་ཡི་གུ་ཅིག་བྲིས་ཏེ་གིས་སྦེ་གནང་ནུག་ཟེར་ཞུ་ནི་ལགས། ཏེ་ཨ་ནི་གུ་ཏེ་ནཱ་སློབ་དཔོན་མཆོག་དང་གཅིག་ཁར་ལུ་ཏེ་དྲི་བ་དྲིས་ལན་ཕུལ་འོང་ཟེར་ཞུ་ནི་ལགས། ད་ནཱ་སློབ་དཔོན་མཆོག་ཏེ་དུས་ཚོད་མ་པ་ལས་ར་མ་ཐོབ་སྟེ་འབད་ཟེར་ཞུ་རུང་ད་རིས་ནཱ་བྱོན་གནངམ་ད་ལུ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་གནད་དོན་འདི་གནམ་མེད་ས་མེད་ཁག་ཆེཝ་ལུ་གཟིགས་ཏེ་གིས་སྦེ་ཏེ་བྱོན་གནངམ་མས་ཟེར་ང་བཅས་ཁ་ཐུག་ལས་དེ་སྦེ་ཧ་གོ་དོ། ད་གཙོ་བོ་ར་དང་པ་ར་ལགས་ད་གཞུང་གི་ལས་འགུལ་ཨ་ནི་འདི་ཚུ་ནང་ལུ་ཏེ་ས་གོ་འདྲཝ་མ་འདྲཝ་ལེ་ཤ་ནང་ལས་ཕར་ཏེ་སེམས་ཅན་སྲོག་བཅད་ད་པའི་གི་ཏེ་ཐུགས་ཀྱི་ཚ་གྱང་ཏེ་བཞེས་ཏེ་གིས་སྦེ་ཨིན་པས། ཏེ་དེ་ཚུ་མ་པ་ལས་དང་པ་ར་ལས་འགུལ་ས་གོ་འབད་བ་ཅིན་ཨ་ནཱ་ལུ་ཨ་ནི་འབད་ནི་མས། ཨ་ཕི་ནང་ལུ་ཨ་ནི་འབད་ནི་མས་ཟེར་བའི་གི་ཏེ་ས་གོ་འདི་ཚུ་ག་དེ་སྦེ་མཁྱེན་ཡི་ག་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ད་ང་བཅས་ར་གི་ཏེ་ནཱ་གི་ལན་ངོ་མ་འདི་མ་ཞུ་ངེས་མ་ཏེ་ད་ད་རིས་ང་ར་ནཱ་གི་ལས་རིམ་ནང་ལུ་བཅར་ཚུགསཔ་སྦེ་སྦེ་ཏེ་གནམ་མེད་ས་མེད་ང་ར་སེམས་དགའ་ཡི། ཏེ་ད་ད་རིས་ང་ར་གི་ཏེ་ང་བཅས་ར་གི་གཞུང་གྲྭ་ཚང་ལྟེ་བ་དང་དེ་ལས་རྫོང་ཁག་སོ་སོ་ནང་ཡོད་པའི་གི་རབ་སྡེ་དེ་ལས་དེ་བཟུམ་སྦེ་ང་བཅས་ར་གི་གྲྭ་ཚང་གི་ད་བཤད་གྲྭ་སྒྲུབ་སྡེ་ག་ར་གི་འཐུས་མི་བཟུམ་ཅིག་སྦེ་ཏེ་ང་གིས་ནཱ་ད་ལས་རིམ་འདི་ནང་ལུ་ང་ར་གི་ཁ་ཐུག་ལས་ག་ཤེསཔ་ཅིག་གསལ་བཤད་ཕུལ་ནི་གི་གོ་སྐབས་ཐོབ་སྦེ་གནམ་མེད་ས་མེད་སྐལ་བ་བཟང་ཡི། ཏེ་ནཱ་ལས་རིམ་འགོ་འདྲེན་འཐབ་གནང་མི་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་མ་གཞི་ང་བཅས་ཀྱིས་ཏེ་ད་ནཱ་ལས་གསུང་དོ་བཟུམ་སྦེ་ར་ཏེ་ང་བཅས་ཀྱི་ཨ་ནི་གཞུང་གིས་ཏེ་རོགས་ང་བཅས་ར་གི་རྒྱལ་ཁབ་གོང་འཕེལ་གྱི་འགྱུར་བ་དང་བསྟུན་ཏེ་སྦེ་ཏེ་རྒྱལ་ཁབ་ཀྱི་ཕན་ཐབས་ལུ་ཐུགས་བཞེད་གནང་སྟེ་སྦེ་ཏེ་ཨ་ནི་འཆར་གཞི་བཅའ་ནི་སྦེ་བརྩམས་ཏེ་འདུག་ཟེར། ཏེ་མ་པ་ད་ལྟོ་དངོས་སུ་ད་ད་རེས་ནངས་པ་ར་འགོ་བཙུགས་ནི་ཨིན་ལོ། ཏེ་ཏན་ཏན་ཨིན་ལོ་ཟེར་མི་འདི་ང་བཅས་ཀྱིས་ཏེ་ང་བཅས་ཀྱིས་ཤེས་ཏེ་སྦེ་དེ་སྦེ་མེན། ཏེ་ང་བཅས་ར་གིས་ཨ་ནི་མར་ཀུན་གསལ་གསར་ཤོག་དང་གནས་ཚུལ་འདི་ཚུ་ནང་ལས་ཕར་མཇལ་འབདཝ་ད་ལུ་ཏེ་ཨ་ནེམ་ཅིག་ཧ་གོ་སྦེ་སྦེ་ཏེ་དེ་ལས་ང་བཅས་ཀྱིས་ད་ཏེ་གཞུང་ལུ་ང་བཅས་ར་གིས་རྒྱབ་སྐྱོར་བཟུམ་ཅིག་སྦེ་ཏེ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཏེ་གསོལ་འདེབས་སྦེ་ཏེ་ང་བཅས་ཀྱིས་ཨ་ནི་ཏེ་ཡི་གུ་འདི་བྲིས་ཞིནམ་ལས་ཨ་ནི་ཕུལ་དོ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ལས་གསུང་དོ་བཟུམ་སྦེ་ད་ས་གོ་དང་དེ་ཚུ་གི་ཐད་ཁར་འདི་ང་བཅས་ཏན་ཏན་འདི་མི་ཤེས། ཏེ་ཨིན་རུང་ར་ད་ལྟོ་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ལ་ལུ་ཅིག་ང་བཅས་ར་མར་བར་པའི་ས་ཝང་ཅིག་ལྟ་བུ་བཟུམ་དེ་ལས་ཡར་ཧོང་ཚོ་བཟུམ་ཨ་ནི་ཚུ་ནང་ལས་ཕར་ཡང་ཕབ་ནི་ཨིནམ་འདྲས་ཟེར་དེ་སྦེ་མཇལ་གོ་ཡི་ལགས། ཏེ་དེ་ཚུ་ར་ཏེ་ད་ལྟོ་ཏན་ཏན་སྦེ་མ་ཤེས་ཟེར་ཞུ་ནི་ལགས། ལགས་ལགས། རིན་པོ་ཆེ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་བཟུམ་མའི་གི་གནས་ཚུལ་གོ་བ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་མང་ཤོས་ར་ཁག་གཉིས་སྦེ་མནོ་བསམ་བཏང་མི་འདུག་ཟེར་ཞུ་ནི་ལགས། ལ་ལུ་ཅིག་གིས་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་ཨིན། ཆོས་ལྡན་གྱི་རྒྱལ་ཁབ་ནང་ལུ་སེམས་ཅན་སྲོག་བཅད་དེ་གིས་སྦེ་ཏེ་འབད་ནི་འདི་མ་རུངམ་ཅིག་ཨིན་ཟེར་ལགས། ལ་ལུ་ཅིག་གིས་འབད་བ་ཅིན་ཏེ་ཤ་ཟ་ནི་ཟ་ར་ཟ་དགོ་པས། ཏེ་ཟཝ་ད་ལུ་ཏེ་རོགས་རྒྱལ་ཁབ་ནང་ལས་བསད་དེ་གིས་སྦེ་ནཱ་འདྲེན་འབད་རུང་འདྲ། རང་གི་རྒྱལ་ཁབ་ནང་ལུ་བསད་དེ་ཟ་རུང་འདྲ། ཏེ་ཅོག་ར་གཅིག་འོང་ཟེར་མནོ་བསམ་བཏང་མི་ཡང་ཐོནམ་མས་ལགས། ཏེ་ད་ཨ་ནི་འབདཝ་ད་ལུ་ད་ནཱ་སློབ་དཔོན་མཆོག་གི་ཁ་ཐུག་ལས་འབད་བ་ཅིན་ཏེ་ག་དེ་སྦེ་ཐུགས་བཞེད་གནང་ཡི་ག་ཅིག་ལགས། ལགས་སོ། ཏེ་ད་ཏེ་མ་པ་ཨིན་ནི་ད་ནཱ་ལས་ལ་ལུ་ཅིག་གི་སེམས་ཁར་ལུ་དེ་སྦེ་ཐུགས་བཞེད་གནང་མི་འདི་བདེན་ཟེར་ཞུ་ནི་ལགས། ཏེ་ད་ང་བཅས་ར་ཏེ་ལ་ལུ་ཅིག་ཏེ་ཧ་གོ་དང་མ་གོ་བའི་ཁྱད་པར་ཡང་འོང་། ཏེ་ང་བཅས་ར་གི་ད་ལ་ལུ་ཅིག་ ཆོས་དང་འབྲེལ་བ་ཡོད་མེད་ཏེ་དེ་གི་ཁྱད་པར་ལེ་ཤ་ཅིག་འདུག་པ་ལགས། ང་བཅས་ནང་པའི་ཆོས་དང་འབྲེལ་བ་ཡོད་མེད་ནང་པའི་ཆོས་ཀྱི་ལྟ་བ་འདི་ཚུ་གི་སྐོར་ལས་ཏེ་ག་དེ་སྦེ་ན་མཁྱེནམ་མ་མཁྱེནམ་ད་ཨ་ནི་ཚུ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་མི་གི་མནོ་བསམ་མ་འདྲཝ་ལེ་ཤ་ད་ནཱ་ལས་གསུང་དོ་བཟུམ་སྦེ་ར་དེ་སྦེ་ཡོད་དོ་ཡོདཔ་མས། ཏེ་ཨིན་རུང་ར་ད་ང་བཅས་ར་གི་ཏེ་ཁ་ཐུག་ལས་ཞུ་བ་ཅིན་ཏེ་ཆེད་དུ་མངགས་ཏེ་སྦེ་ང་བཅས་ར་གི་ཆོས་ནང་ལས་འབད་ས་ཅིག་རུང་ར་ཏེ་མ་པ་ལས་ར་དང་པ་ལས་ར་ཏེ་འགོ་བཙུགས་པའི་ངང་ལས་ར་བསམ་པ་སྦྱོར་བ་མཐར་ཐུག་ཟེར་དེ་གསུམ་ཚངམ་སྦེ་ཏེ་སེམས་ཅན་ད་བསད་པ་གིས་མ་ཚད་དེ་བསད་ནི་གི་སྔོན་མ་ལས་གྲ་སྒྲིག་ང་བཅས་ར་གིས་རྐྱབ། ཏེ་དེ་ལས་མནོ་བསམ་དེ་བསད་ནི་གི་དོན་ལུ་ང་བཅས་ར་ཆ་ཁྱབ་ཤ་ཉོ་མ་དགོ་པར་ཤ་གི་དོན་ལུ་ཨིན་ཟེར་དམིགས་པ་ཡང་དེ་སྦེ་ཏེ་ལོག་མཐར་ཐུག་ལུ་ཏེ་ལག་ལེན་དེ་དངོས་སུ་བསད་དེ་སྦེ་ལག་ལེན་འཐབ་མི་འདི་ད་ཏེ་རོགས་ཕྱི་གི་གཞན་ཁ་ལས་ང་བཅས་ར་གིས་བསད་གནང་ཟེར་མ་སླབ། ང་བཅས་ར་གིས་ཁོང་ལུ་མ་མངགས་སྦེ་སྦེ་ཁོང་ར་གི་ཁེབ་སང་གི་དོན་ལུ་ད་དེ་ཚུ་བསད་དེ་སྦེ་བཙོང་འབགཔ་ད་ལུ་དེ་གི་ཞུ་བ་ང་བཅས་ཚུ་ཨ་ཙི་རེ་ཉུང་ས་མི་འདི་གཉིས་ལུ་འདི་ད་མ་པ་ང་བཅས་ར་གི་འགྲོ་སོང་དང་དེ་མི་ཁྱད་པར་ལས་བརྟེན་ཏེ་ཏེ་ལེ་ཤ་ཡོདཔ་འོང་། ཏེ་ཨིན་རུང་ར་ང་བཅས་ར་ཆོས་ཀྱི་ཁ་ཐུག་ལས་ཀྱི་སྡིག་པ་ཡང་ལྕི་གི་ཁྱད་པར་འབད་བ་ཅིན་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ལགས་ལགས། ཏེ་དེ་ལོ་ལྟབ་ཀྱིས་ང་བཅས་ར་ཨ་ནི་སྦེ་ད་རེས་བཟུམ་སྦེ་ཏེ་ང་བཅས་ར་གི་རྒྱལ་ཁབ་གཞན་ཁ་ལས་ཀྱི་རོགས་གཞན་གྱིས་བསད་བཙོང་འབད་མི་འདི་ཨ་ཙི་རེ་ང་བཅས་ར་ཐབས་མེད་པར་ཟ་དགོཔ་ཐོནམ་ད་ལུ་ཏེ་ཉུང་ས་མི་འདི་སྡིག་པ་དང་ཉེས་པ་ལེ་ཤ་གིས་ཏེ་ཡང་ཟེར་ཞུ་ནི་ལགས། ལགས། ཏེ་དེ་ལུ་ཨ་ཙི་རེ་ང་བཅས་ར་གི་ཆོས་ནང་ལས་འབད་བ་ཅིན་ཏེ་བཤགས་པ་དང་དག་པའི་ཐབས་རེ་ཡོད། ཏེ་མ་པ་ལས་ར་ཆེད་དུ་དམིགས་པ་གཏད་དེ་སྦེ་འབད་མི་འདི་ལུ་ཏེ་ང་བཅས་ར་གི་མནོ་བསམ་ང་བཅས་ར་གི་ད་དཔེར་བཞག་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་ཉེས་པ་ཕོག་སྟེ་སྦེ་ཁྲིམས་བཀལ་ས་ཅིག་རུང་ར་མནོ་བསམ་འབད་མི་འདི་དང་མ་ཤེས་མ་མཐོང་འབད་མི་འདི་ཁྱད་པར་ཡོད་དོ་བཟུམ་སྦེ་ཏེ་དེ་གི་ལུ་ཉེས་པ་ཡང་ལྕི་ཡོད་དོ་བཟུམ་སྦེ་ཏེ་ང་བཅས་ར་གི་སྡིག་པ་འདི་ཨ་ནི་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས་ཞུ་ནི་ལགས། ལགས་ལགས། ཨིན་རུང་ལགས་ད་ལེགས་ཤོམ་ད་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཆོས་ལུགས་ཡང་ཏེ་ད་ནང་པའི་གི་ཆོས་ལུགས་རྐྱངམ་ཅིག་མེན་པར་ཞིན་ན་ཆོས་ལུགས་གཞན་མི་ཏེ་འབད་མི་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རྒྱལ་ཁབ་ཅིག་ནང་ལུ་མི་རིགས་མ་འདྲཝ་ཏེ་ཆོས་ལུགས་མ་འདྲཝ་ཡོད་པའི་འབདཝ་ད་ལུ་ད་ལྟོ་ང་བཅས་ཀྱི་ད་རུང་གཞུང་གི་ཁ་ཐུག་ལས་ཐུགས་བཞེད་ལེགས་ཤོམ་ཅིག་གནང་སྟེ་གིས་སྦེ་རྒྱལ་ཁབ་ཀྱི་དཔལ་འབྱོར་གྱི་ཏེ་འཕྲལ་ཕུགས་གཉིས་ཀྱི་ཐུགས་བཞེད་གནང་སྟེ་གིས་སྦེ་ར་དེ་སྦེ་བརྩམས་བརྩམས་མི་གི་ལས་འགུལ་འདི་ད་རེས་ནང་པའི་གི་ཁ་ཐུག་ལས་ཏེ་དགེ་འདུན་གྱི་ཁ་ཐུག་ལས་ཏེ་དེ་མི་བཏུབ་པས་ཟེར་ཏེ་ཞུ་སྦེ་འབདཝ་ད་ལུ་ཁྱེད་ཀྱིས་མཉམ་ཧེ་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས་སོ། ཏེ་བཀའ་དྲིན་ཆེ་ལགས། ཏེ་གནམ་མེད་ས་མེད་ཏེ་ཁག་ཆེ་དྲགས་ཅིག་མས། ཏེ་མ་པ་ཨིན་ནི་འདི་ད་ང་བཅས་ར་ཆོས་ལུགས་ཁ་ཐུག་ལས་ཏེ་ད་རེས་ནངས་པ་རྒྱལ་ཁབ་གོང་འཕེལ་དང་འཁྲིལ་ཏེ་མ་འདྲཝ་ལེ་ཤ་འདུག། ཨིན་རུང་ར་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་རྒྱལ་ཡོངས་ཀྱི་ཆོས་ལུགས་ཟེར་སླབ་རུང་འདྲ་ཏེ་ང་བཅས་ར་གི་སྲོལ་རྒྱུན་གྱི་ཆོས་ཟེར་སླབ་ནི་ཅིག་འདུག་ལགས། ཏེ་ད་ང་བཅས་ར་རྒྱལ་ཁབ་ནང་སྔོན་མ་ལས་ར་ད་མི་རབས་ལས་མི་རབས་ད་ལོ་སྟོང་ཕྲག་ལེ་ཤ་གི་སྔོན་མ་ལས་ཏེ་དར་ཡོད་པའི་གི་ད་རེས་ནངས་པ་གསརཔ་འོང་མི་མ་གི་ཆོས་ལུགས་ངོ་མ་འདི་ཏེ་ང་བཅས་རྒྱལ་ཁབ་གཞུང་གི་ཆོས་ལུགས་འདི་ཏེ་ང་བཅས་ར་ནང་པ་སངས་རྒྱས་པའི་ཆོས་ལུགས་ཏེ་དེ་ཨིན་པས། ཏེ་ང་བཅས་ག་ར་གིས་དེ་སྦེ་ཆ་བཞག་སྟེ་སྦེ་ཏེ་ག་ར་གིས་མཁྱེན་དེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་གཙོ་བོ་འདི་ད་ཨ་ནི་དང་འཁྲིལ་ཏེ་སྦེ་མཛད་གནང་དགོ་པས། ད་ཨ་ནི་འབདཝ་ད་ལུ་ད་ནཱ་ལས་གསུང་དོ་བཟུམ་སྦེ་ར་ཏེ་མ་གཞི་ཏེ་ང་བཅས་ཀྱིས་ད་ཏེ་ང་ཨ་ཙི་ཅིག་ཁ་གསལ་ཏེ་སྦེ་ཞུ་དགོ་པས་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ར་ད་ཨ་ནི་འཇིག་རྟེན་དཔྱེ་གཏམ་སླབ་དོ་བཟུམ་སྦེ་ད་ལོ་སླབ་ལུགས་གཅིག་ལུ་གོ་ལུགས་གཉིས་ཟེར་འདུག་སྨོ་ཤིག་ལགས། ཨ་ནི་བཟུམ་སྦེ་ད་ང་བཅས་ར་གིས་ཨ་ནི་སྦེ་ཏེ་གཞུང་ཞབས་ལུ་ང་བཅས་ར་གིས་གསོལ་འདེབས་ཀྱི་ཞུ་ཡིག་ཅིག་ཨ་ནི་སྦེ་ཕུལ་དཔ་ད་ལུ་ད་རུང་ལ་ལུ་ཅིག་སེམས་ཁར་བལྟ་ཞིནམ་ལས་ད་ད་ཅི་ནཱ་ལས་གསུང་དོ་བཟུམ་སྦེ་རོགས་གཞུང་གིས་རྒྱལ་ཁབ་ཀྱི་གོང་འཕེལ་དང་ཕྱག་ལཱ་གནང་འབད་མི་འདི་ལུ་ང་བཅས་ར་གི་བླམ་ཆོསཔ་ཚུ་ཁ་ཐུག་ལས་ཏེ་དེ་ལུ་ཉན་མ་ར་མ་ཏེ་གཞུང་གི་ཕྱག་ལཱ་ལུ་ལགཔ་རྐྱབ་སྟེ་སྦེ་ངོ་རྒོལ་འབད་དོ་བཟུམ་དེ་ལུ་སྐྱོན་བརྗོད་འབད་དོ་བཟུམ་དང་དེ་གི་རྒྱབ་འགལ་འབད་དོ་བཟུམ་སྦེ་གོ་བ་ཨ་ནི་སྦེ་ལེན་ཏེ་འདུག། ཨ་ཙི་རེ་གིས་ཏེ་ད་མ་ཤེས་མི་ཚུ་བཟུམ་གྱིས་ཏེ་ཆ་མཉམ་ར་གིས་དེ་སྦེ་ཐུགས་བཞེད་མི་གནང་འོང་། ཨ་ནི་སྦེ་ཐུགས་བཞེད་གནང་མི་རེ་ཡོད་པ་ཅིན་ད་དེ་དེ་སྦེ་མེན་ནི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕུལ་མི་དེ་མ་པ་གཞུང་གི་རྒྱབ་སྐྱོར་བཟུམ་ཅིག་སྦེ་ར་ཨིན་ལགས་གཞུང་ལུ། ཏེ་གཞུང་ལས་ཐུགས་བཞེད་གནང་མི་དེ་ག་དེ་སྦེ་ཐུགས་བཞེད་གནང་སྟེ་ཙང་ཙང་མེན་ན་ཏེ་ང་བཅས་ལེགས་ཤོམ་སྦེ་ཧ་གོ། ཏེ་ད་དཔེ་བཞག་པ་ཅིན་ང་བཅས་ར་གི་ཤ་རྐྱངམ་གཅིག་གི་དོན་ལུ་ཏེ་ཏི་རུ་ཏེ་ཐེར་འབུམ་ལས་ལྷག་སྟེ་སྦེ་ལོ་རེ་ནང་ཨ་ནི་སྦེ་འགྱོཝ་ཨིན་མས་ཟེར་སྨོ་ཤིག་ལགས། དེ་ལས་དེ་བཟུམ་སྦེ་ཏེ་ག་ཅི་ལོ་ང་བཅས་ར་དེ་དང་བསྟུན་ཏེ་སྦེ་ད་ནི་ཕྱིའི་རྒྱལ་ཁབ་ནང་ལས་ཉོ་འདྲེན་འབད་དགོ་པ་ལས་ང་བཅས་ར་ཏི་རུ་དེམ་ཅིག་འགྱོ་མི་བཏུབ་པས། དེ་ལས་ནི་རུ་པེ་གི་དཀའ་ངལ་ལེ་ཤ་འདུག། དེ་ལས་རྒྱལ་ཁབ་ཀྱི་དཔལ་འབྱོར་འབད་ས་ཅིག་རུང་ཏེ་ང་བཅས་ར་རྒྱལ་ཁབ་འགྱུར་བ་དང་བསྟུན་ཏེ་སྦེ་དཔལ་འབྱོར་གོང་འཕེལ་གཏང་དགོཔ་འདི་ཁག་ཆེ། ཏེ་དཔལ་འབྱོར་ཉམས་སོང་པ་ཅིན་ང་བཅས་རྒྱལ་ཁབ་ཀྱི་རྩ་བ་དེ་ར་དཔལ་འབྱོར་ལས་བརྟེན་ཏེ་སྦེ་ཡར་རྒྱས་གོང་འཕེལ་འགྱོ་དགོ་པས། དཔལ་འབྱོར་མེད་པ་ཅིན་དེ་ལུ་གནོད་པ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ག་ར་གིས་ལེགས་ཤོམ་སྦེ་ཧ་གོ་ཡི། ད་ཨ་ནི་ཚུ་གི་གོང་འཕེལ་གྱི་ཐུགས་བཞེད་འདི་ཚུ་གནང་སྟེ་རྒྱལ་ཁབ་ཀྱི་དོན་ལུ་ཐུགས་ཚ་གྱང་བཞེས། ཏེ་རོགས་རྒྱལ་ཁབ་གཞན་གྱི་ཏེ་དཔལ་འབྱོར་གོང་འཕེལ་གཏང་ཐངས་ཀྱི་ལམ་དང་རིག་པ་དེ་གི་ཁྱད་ཆོས་ཚུ་དང་བསྟུན་གྲོས་རེ་མཛདཔ་ད་ལུ་ཏེ་ད་ཁོང་ར་ཐུགས་ཚ་གྱང་གིས་སྦེ་རྒྱལ་ཁབ་ལུ་ད་ག་ཅི་འབད་བ་ཅིན་དྲག་ག་ཟེར་ཏེ་རྒྱལ་ཁབ་ལུ་མི་ཕན་ག་ཟེར་ཐུགས་བཞེད་གནང་སྟེ་སྦེ་ཏེ་ཕྱག་བཞེས་འདི་ཙང་ཙང་འབད་མས་ཟེར་ཞུ་ནི། ཏེ་ང་བཅས་ལེགས་ཤོམ་སྦེ་ར་ཧ་གོ་ཡི། ཏེ་ཨིན་རུང་ར་ད་ཏེ་ད་ཅི་ཞུ་དོ་བཟུམ་ང་བཅས་ར་གི་རྒྱལ་ཁབ་ཀྱི་སྲིད་ཀྱི་ཁ་ཐུག་གི་ཕྱག་ལཱ་གནམ་མེད་ས་མེད་ཕྱག་ལཱ་རྣམ་གྲངས་མང་རྒྱ་ཆེ། དེ་ལས་ཏེ་ཚ་གྱང་འབག་སྦེ་འབད་ནི་ལས་ཏེ་ང་བཅས་ར་ནི་ཆོས་ཀྱི་ཁ་ཐུག་ལུ་ཐུགས་བཞེད་གནང་ནི་འདི་ཏེ་དུས་ཚོད་མིན་ནུག། ཐུགས་བཞེད་གནང་ལོང་མིན་ནུག། ད་ཨ་ནི་འབད་ནི་འདི་ང་བཅས་ཀྱི་ཁ་ཐུག་ལས་ད་ང་བཅས་ར་ཆོསཔ་གི་འགན་ཁུར་ཅིག་འབདཝ་ད་ལུ་ཏེ་ང་བཅས་ཀྱིས་ཏེ་དྲན་སྐུལ་བཟུམ་ཅིག་སྦེ་ཏེ་དེ་ལས་ད་ང་བཅས་ར་གི་སྲིད་ཀྱི་ཁ་ཐུག་ལས་ཏེ་དེ་སྦེ་ལེགས་ཤོམ་ཡོད་ས་ཅི་རུང་ར་ང་བཅས་ར་ཆོས་དང་འབྲེལ་བ་ད་ལུ་ཏེ་ཨ་ནི་སྦེ་འདུག་ཟེར་ང་བཅས་ཀྱིས་དྲན་སྐུལ་བཟུམ་ཅིག་སྦེ་ཨ་ནི་སྦེ་ཞུ་ཞུཝ་ཨིན་ཟེར། ཏེ་མ་པ་དེ་ཉིད་དོན་མཐར་ཐུག་ལུ་འབད་བ་ཅིན་ང་བཅས་ཀྱིས་ཐུགས་བཞེད་གནང་མི་འདི་ང་བཅས་ར་ཆོསཔ་རིམ་གཉིས་ཀྱི་མཐའ་དོན་དང་ཁེ་ཕན་ལུ་བལྟ་སྟེ་སྦེ་མེན་པར་ཞིན་ན་རྒྱལ་ཁབ་ཡོངས་ཀྱི་འཕྲལ་དང་ཕུགས་ཀྱི་ཏེ་ཨ་ནི་ཕན་ཐབས་ལུ་ལོག་ཅི་ར་ང་བཅས་ར་གི་ཆོས་དང་འབྲེལ་བ་གི་ཐོག་ལས་སྦེ་མནོ་བསམ་བཏང་སྟེ་སྦེ་ཏེ་ཞུ་ཞུཝ་ཨིན། ཏེ་ད་གཞུང་གིས་ཕྱག་བཞེས་གནང་མི་འདི་དེ་ར་ཨིན་མས། ཏེ་དམིགས་ཡུལ་འདི་མ་པ་ང་བཅས་ར་རྒྱལ་ཁབ་ཀྱི་དོན་ལུ་འབདཝ་ད་ཏེ་ཆརཔ་ཆུ་ཡི་གྲོགས་བཟུམ་ཅིག་སྦེ་འགྱོ་ནི་མ་གཏོགས་ཅིག་ང་བཅས་ཀྱིས་རྒྱབ་འགལ་སྦེ་རྩ་དང་པོ་ལས་མེན་ཟེར་ཞུ་ནི། ལགས། ཏེ་ཨ་ནི་འབད་ནི་འདི་གིས་ཏེ་ཞུ་ཡིག་འདི་ང་བཅས་ར་གིས་ཞུ་ཡིག་སྦེ་ཡར་གསོལ་འདེབས་སྦེ་ད་གྲོས་འབུལ་ཟེར་སླབ་རུང་བཏུབ་ཅིག་ཏེ་དེ་གི་གསོལ་འདེབས་ཟེར་སླབ་རུང་བཏུབ་ཅིག་སྦེ་ཏེ་ང་བཅས་ལས་འབད་བ་ཅིན་མནོ་བསམ་ཨ་ནི་སྦེ་བཏང་སྟེ་སྦེ་ཞུ་ཞུཝ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཏེ་ང་བཅས་ར་གི་ཆོས་ལུགས་ལེ་ཤ་ཡོད་ས་ཅི་རུང་ར་ཏེ་མ་པ་ཆོས་ལུགས་ཡོད་ཚད་ཅིག་ཏེ་ང་བཅས་ར་གི་ཏེ་རྒྱལ་ཁབ་གཞུང་གི་ཆོས་ལུགས་སྦེ་ད་ལྟོ་དེ་སྦེ་ཆ་མི་བཞག། ཏེ་ང་བཅས་ར་གི་རྒྱལ་ཁབ་གཞུང་གི་ཆོས་ལུགས་སྲོལ་རྒྱུན་གྱི་ཆོས་ལུགས་ངོ་མ་འདི་ནང་པ་སངས་རྒྱས་པའི་ཆོས་ཨིན། ཏེ་ང་བཅས་རྒྱལ་ཁབ་འདི་ནང་ལུ་ད་ལྟོ་ཚུན་ཚོད་ཀྱི་ད་མ་པ་ནང་འཁོད་ལུ་འབད་ས་ཅི་རུང་ཆོས་སྲིད་ལུགས་གཉིས་དང་ལྡན་པའི་རྒྱལ་ཁབ་ཟེར་ཆོས་ལྡན་གྱི་རྒྱལ་ཁབ་ཟེར་ཏེ་མིང་ཡང་དེ་སྦེ་ཐོབ་སྟེ་ར་ཡོད། ཏེ་ཨ་ནི་གི་ཆོས་འདི་ང་བཅས་ར་གི་ནང་པ་སངས་རྒྱས་པའི་ཆོས་ཨིན། ཏེ་དེ་དང་མཐུནམ་ད་ལུ་ཏེ་ང་བཅས་ར་གི་ད་ཨ་ནི་རྒྱལ་ཁབ་ལུ་ཏེ་ད་གནས་སྐབས་ཀྱི་དཔལ་འབྱོར་རྐྱངམ་གཅིག་གི་དོན་ལུ་མནོ་བསམ་བཏང་པ་ཅིན་འདི་ཏེ་ད་ཨ་ནི་ཤ་གི་དེམ་ག་དེ་སྦེ་ལག་ལེན་འཐབ་ས་ཅི་རུང་ཏེ་མ་བཏུབ་ག་ནི་མིན་ནུག། ཨིན་རུང་ར་ད་ཨ་ནི་ང་བཅས་ར་གི་སྲོག་གཅོད་ཀྱི་སྡིག་པ་གི་ཏེ་ལཱ་འདི་གནམ་མེད་ས་མེད་རྒྱ་ཆེ་དྲགས། ཏེ་དེ་ཡུན་རིངམོ་སྦེ་འབད་བ་ཅིན་དེ་ལས་བརྟེན་ཏེ་སྦེ་རྒྱལ་ཁབ་ལུ་གནོད་པ་ག་ཅི་བྱུང་ག་ཏེ་ང་བཅས་ཀྱིས་མནོ་བསམ་ལེགས་ཤོམ་སྦེ་བཏང་ཡི། སློབ་དཔོན་མཆོག་ཨ་ནི་དེ་གུ་མ་འགྱོ་ཧེ་མ་ལགས། ད་ལས་འགུལ་གྱི་འཆར་གཞི་ག་དེ་སྦེ་ཡོདཔ་ན་ཧིང་སངས་ས་ཅིག་འདི་སྙན་ཞུ་ང་བཅས་ཀྱིས་མ་ཐོབ་ལགས། ཏེ་ད་ནཱ་ག་ཅི་ལོ་དགེ་འདུན་ལྷན་ཚོགས་ཀྱི་ཁ་ཐུག་ལས་ཏེ་ཧིང་སངས་ས་ཅིག་མ་མཇལཝ་སྦེ་དེ་སྦེ་གསུངམ་ཨིན་པས། ཏེ་ང་བཅས་ཀྱིས་ཤེས་ཤེསཔ་དང་མཐོང་མཐོངམ་གྱི་སྙན་ཞུ་འདི་གུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་རྫོང་ཁག་ཁག་གསུམ་བཞི་ཅིག་ནང་ལུ་ཏེ་ལ་ལུ་ཅིག་ནང་ཏེ་བྱ་གསོ་སྐྱོང་གི་མས་ལགས། དེ་ནང་ལུ་ཏེ་སྒོང་རྡོག་གི་དོན་ལས་མས། ལ་ལུ་ཅིག་ནང་ལུ་ཏེ་ནོར་གྱི་མཐུན་རྐྱེན་ཨོམ་མར་དང་ཟེར་ཏེ་མཐུན་རྐྱེན་ཨ་ནི་བཟུམ་གྱི་འདི་ཚུ་གུ་མས། ཏེ་ཨིན་ཅི་མིན་ཅི་ག་ར་ནང་ལུ་སྲོག་བཅད་ནི་གི་སེམས་ཅན་བསད་དེ་ལས་ཤ་ཁྲག་བཙོང་ནི་གི་ཏེ་ལས་འགུལ་ལས་མེན་པས། ཏེ་དེ་ནང་ལུ་མེན། ཏེ་ད་མང་ཤོས་ཀྱིས་ར་ཏེ་སི་ལོ་ཊར་ཧའུསི་ཟེར་སེམས་ཅན་བསད་སའི་གི་ཏེ་ས་གོ་བཟུམ་སྦེ་དེ་སྦེ་སླབ་ཨིན་པས། ཏེ་མ་པ་གཞུང་གི་ཁ་ཐུག་ལས་ཏེ་དེ་ནང་ལུ་ཌེ་རི་པོརོ་སེ་སིང་ཡུ་ནིཊ་པླེནཊ་ཟེར་དེ་ནང་ལུ་སེམས་ཅན་གྱི་སྒོ་ནོར་གྱི་ཏེ་ག་ཅི་ལོ་ལགས་མཐུན་རྐྱེན་འདི་ཚུ་གི་དེ་ལས་ལས་འགུལ་ཅིག་སྦེ་ཏེ་མིང་ར་དེ་སྦེ་བཏགས་ཏེ་གི་སྦེ་འདུག། ཨ་ནི་ཚུ་བར་ན་ལུ་ད་སྲོག་ར་མ་བཅདཔ་འདྲཝ་ཅིག་འབད་བ་ཅིན་ད་རུང་དེ་ནང་ལུ་སྒོ་ནོར་གྱི་མཐུན་རྐྱེན་ར་འབད་དེ་སྦེ་ཞུ་རུང་མ་བཏུབ་པས་ཨིན་ན་ལགས། ད་མ་པ་ཏེ་ད་ང་བཅས་ཀྱིས་ད་ལྟོ་ཞུ་མི་འདི་ང་བཅས་གཙོ་བོ་ར་ཨ་ནི་སྲོག་གཅོད་འདི་གི་དོན་དག་རྐྱངམ་ཅིག་སྦེ་ཞུ་ཞུ་ཡི། ལགས་ལགས། ཏེ་ང་བཅས་ཀྱིས་ཨ་ནི་སྲོག་གཅོད་མེན་མི་གི་ལས་འགུལ་གཞན་ཚུ་གི་ཐད་ཁར་འདི་ད་ཏེ་རུང་ང་བཅས་ར་གི་ཏེ་རྒྱལ་ཁབ་ནང་ཨིན་ཅི་མིན་ཅི་ཁག་ཆེ་བའི་གི་ལས་འགུལ་དང་ཁག་ཆེ་བའི་གི་དོན་དག་ཨིན་མས། ཏེ་དེ་ཚུ་ལུ་ང་བཅས་ཀྱིས་ག་ནི་ཞུ་དགོཔ་མེད་ལགས། ལགས། ཏེ་ཏེ་རུང་ག་ཨིནམ་སྦེ་ར་འཛིན་ནི་མ་གཏོགས་ང་བཅས་ཀྱི་གཙོ་བོ་ང་བཅས་ཀྱི་ཚ་གྱང་འདི་ཏེ་ང་བཅས་ཀྱིས་ད་རེས་ཁྲལ་ཅིག་ར་ཨ་ནི་སྦེ་ཕུལ་དགོ་མི་འདི་ཏེ་དེ་ཅིག་བར་ན་རུང་ག་ར་འཆར་གཞི་ཏན་ཏན་ཡར་སོང་པ་ཅིན་ཏེ་གཞུང་གིས་འབད་ས་ཅིག་རུང་དེ་ལུ་ཐུགས་བཞེད་གནང་ཐབས་དང་གནང་ནི་གི་དུས་ཚོད་ཅིག་མི་འོང་། ཏེ་ང་བཅས་ར་ཧ་གོཝ་ཅིག་ར་ཚ་གྱང་བཏོན་ཏེ་ར་ཕུལ་ད་པ་ཅིན་ཕན་ཐོགས་འོང་ཟེར། ཏེ་ཕན་ཐོགས་ཀྱི་མནོ་བསམ་བཏང་སྟེ་ང་བཅས་ཀྱིས་དེ་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ལགས། མ་པ་རྒྱལ་ཁབ་ཀྱི་སྲིད་བྱུས་ནང་ལས་འགུལ་ཨ་ནི་བཟུམ་ཐོན། ཏེ་དེ་ནང་ལུ་སེམས་ཅན་སྲོག་བཅད་པའི་གི་ལས་འགུལ་ཡོད། ཏེ་འདྲཝ་ཅིག་འབད་བ་ཅིན་ལགས་རྒྱལ་ཁབ་ནང་ལུ་ཏེ་ད་ནཱ་དགེ་འདུན་ལྷན་ཚོགས་ནང་ལས་ཀྱི་ཕར་བློན་ཆེན་ལུ་གནང་མི་གི་ཏེ་ཡི་གུ་འདི་ནང་ལུ་ཏེ་དེ་ནང་དགེ་འདུན་པའི་གི་དམག་ཐེབས་དམག་འཐབ་ལོ་ལགས། དམག་འཐབ་རྐྱབ་སྟེ་གི་ར་ཏེ་དེ་གནམ་མེད་ས་མེད་འཚུབ་དྲག་ཆེ་བའི་གི་གནད་དོན་ཅིག་སྦེ་ར་ཏེ་དེ་སྦེ་ཐུགས་བཞེད་གནང་སྟེ་གི་སྦེ་ཏེ་ཡི་གུ་ནང་དེ་སྦེ་ཚུད་དེ་གི་སྦེ་འདུག། ད་གནམ་མེད་ས་མེད་དེ་ཚབས་ཆེ་བའི་གི་གནད་དོན་ཅིག་སྦེ་ག་ཅི་སྦེ་ཐུགས་བཞེད་གནང་དགོཔ་ཨིན་ན་ཅིག་ལགས། ཏེ་ད་དེ་ང་བཅས་ཀྱིས་མནོ་བསམ་བཏངམ་ད་ལུ་ང་བཅས་ར་ཆ་ཁྱབ་བསྟུན་གྲོས་རྐྱབ་སྟེ་ང་བཅས་ར་གིས་ཏེ་ཨ་ཙི་རེ་ང་བཅས་ར་ག་ཤེས་གུ་ཤེས་ཀྱི་ཐོག་ལས་ཏེ་ད་ཨ་ནི་ཞིབ་འཚོལ་ཟེར་སླབ་ར་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་གཞི་འདི་ཁག་གསུམ་དེ་ཅིག་སྦེ་མནོ་བསམ་བཏངམ་མས་ལགས། ལགས། ཏེ་ད་ཨ་ནི་སྦེ་ང་བཅས་ཞུ་བ་དེ་དེ་སྦེ་ར་ཕུལ་ཟེར་ཞུ་ནི། ད་ག་ཅི་སྨོ་ཟེར་གཅིག་འདི་ང་བཅས་ར་གི་ད་ལྟོ་ང་བཅས་རྒྱལ་ཁབ་ཀྱི་ད་ག་ཅི་ལོ་རྒྱལ་ཁབ་ཀྱི་ད་རང་བཞིན་ཟེར་སླབ་རུང་སྨོ་ལགས། རྒྱལ་ཁབ་ཀྱི་རང་བཞིན་དཔེ་བཞག་པ་ཅིན་ཏེ་ང་བཅས་ར་གི་ཕྱི་གི་རྒྱལ་ཁབ་ཀྱི་གནས་འབད་ས་ཅིག་རུང་ར་ག་ར་ཏེ་སྤྱིར་གྱི་སངས་རྒྱས་དང་བྱང་ཆུབ་སེམས་དཔའ་གིས་བྱིན་གྱིས་བརླབས་པའི་གི་གནས། དེ་ལས་ལྷག་པར་དུ་ང་བཅས་ར་གི་ག་ར་གིས་མཁྱེན་ཏེ་ང་བཅས་ར་གི་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཨིན་ཟེར། དེ་ལས་དཔལ་ལྡན་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་གྱི་གདུལ་བྱའི་ཞིང་ཁམས་ཨིན་ཟེར། དེ་ལས་དེ་བཟུམ་སྦེ་ཆོས་ལྡན་གྱི་རྒྱལ་པོ་རིམ་བྱོན་འདི་ཚུ་གིས་ཆོས་སྲིད་ལུགས་གཉིས་ཀྱི་བསྟན་པ་བསྐྱངས་པའི་གི་ཏེ་ཆོས་ལྡན་གྱི་རྒྱལ་ཁབ་ཨིན་ཟེར། ད་ཨ་ནི་སྦེ་ར་ང་བཅས་ག་ར་གིས་ཏེ་རྟག་བུ་ར་ཁ་ལས་སླབ་སྡོད་དོ། དོན་གནད་ལུ་ཡང་དེ་སྦེ་ར་ཨིན་ལགས། དེ་ལས་ཏེ་རྒྱལ་ཁབ་ཀྱི་དེ་ནང་གི་སྡོད་མི་གི་མི་འདི་ཚུ་གི་མི་འབོར་གྱི་མང་ཉུང་ལུ་བལྟ་ས་ཅི་རུང་ཏེ་ང་བཅས་ཀྱི་ལམ་ལུགས་སྲོལ་བལྟ་ས་ཅི་རུང་མི་འདི་ཚུ་གི་ནང་ན་གི་སེམས་ཀྱི་མནོ་བསམ་བཏང་ཐངས་ལུ་བལྟ་ས་ཅི་རུང་ར་ད་ཨ་ནི་ད་ལྟོ་ང་བཅས་གསོ་བཅོས་ཀྱི་ལཱ་སྦོམ་སྦེ་འབད་ནི་གི་ལས་འགུལ་འདི་ང་བཅས་ནཱ་རྒྱལ་ཁབ་ནང་བཙུགས་པ་ཅིན་ཏེ་ཨ་ནི་ཕར་ཕོག་ཏོག་ཏོ་དང་མཛེས་ཏོག་ཏོ་མ་པ་ལས་ར་མི་མཐོང་མས་ཟེར་ཞུ་ནི་ལགས། ཏེ་དེ་ནི་འདྲ་ཆགས་ཏོག་ཏོ་མེད་པས། ཅིག་ཨ་ནི་སྦེ་མནོ་བསམ་བཏང་ཡི། ཏེ་ཨ་ནི་འབད་ནི་འདི་ཏེ་གལ་ཆེ་བའི་མནོ་བསམ་བཏང་ཡི་ཟེར་ཞུ་ནི། ཏེ་གཉིས་པ་འདི་ཐད་ཁར་འདི་ང་བཅས་ར་གི་ད་ཆོས་ཀྱི་ཁ་ཐུག་ལས་འབད་དེ་གི་སྡིག་པ་གི་ཉེས་དམིགས་ལུ་མནོ་བསམ་བཏང་སྟེ་ཏེ་ད་དགེ་བ་དང་སྡིག་པ་ཟེར་ང་བཅས་ར་ཆོས་ཀྱི་སྙིང་པོ་འདི་ར་ཏེ་དགེ་བ་དང་སྡིག་པ་ཟེར་མི་འདི་གུ་ཐུགཔ་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཞི་བདེ་ཟེར་དེ་སྦེ་སླབ་ས་ཅི་རུང་ར་ད་ཏེ་ང་བཅས་ཆོས་ནང་ལས་ཀྱི་གསུང་ཐངས་དང་བསྟུན་པ་ཅིན་ཏེ་ང་བཅས་ར་གི་བདེ་བ་དང་སྐྱིད་པ་འདི་ག་ར་དགེ་བ་ལས་བརྟེན་ཏེ་བྱུང་དགོ་ཟེར། ཏེ་དེ་ལས་སྡུག་བསྔལ་དང་སྟབས་མ་བདེཝ་འདི་ག་ར་སྡིག་པ་ལས་བརྟེན་བྱུང་མི་ཨིན་ཟེར། ད་མཐར་ཐུག་ལུ་ཨ་ནི་སྦེ་གསུངས་ཏེ་འདུག་པ། ཏེ་ང་བཅས་ཨ་ནི་གི་གཞི་ལུ་བཞག་སྟེ་སྦེ་ཏེ་སྡིག་པ་གི་ནང་ལས་སྡིག་པ་གཞན་དང་གཞན་ལེ་ཤ་ཡོད་ས་ཅི་རུང་ར་ཏེ་སྲོག་གཅོད་པ་ཟེར་མི་གི་སྡིག་པ་འདི་གནམ་མེད་ས་མེད་སྡིག་པ་ལྕི་ཤོས་ཅིག་སྦེ་ཏེ་སྡིག་པ་གི་གྲལ་ཁ་ལས་ཚབས་ཆེ་ཤོས་ལྕི་ཤོས་ཨ་ནི་སྦེ་བརྩིཝ་ཨིན་མས། ད་ཨ་ནི་འབད་ནི་འདི་གིས་ཏེ་སྲོག་གཅོད་པ་འདི་ང་བཅས་ར་གིས་ད་རེས་འགོ་བཙུགས་བཞག། དེ་གི་ལས་འགུལ་བཟུམ་ཅིག་འགོ་བཙུགས་བཞག། དེ་ལས་ནཱ་ལས་ཕར་ད་ཏེ་ཉིནམ་གཅིག་དང་གཉིས་དང་ལོ་གཅིག་དང་གཉིས་ཟླཝ་གཅིག་དང་གཉིས་སྦེ་མཇུག་བསྡུ་ནི་མི་འོང་། ཏེ་ད་མ་པ་ལས་ར་ཏེ་ནཱ་ལས་ཕར་ལོ་གཅིག་བ་ལོ་གཅིག་རྒྱ་ཆེ་བ་སྦེ་བཏང་སྟེ་སྦེ་གོང་འཕེལ་བཏང་སྟེ་སྦེ་རྒྱུན་མཐུད་དེ་སྡོད་དགོ། ད་ཨ་ནི་འབདཝ་ད་ལུ་ལོ་རེ་རེ་བཞིན་དུ་ཉིནམ་རེ་རེ་བཞིན་དུ་ད་ཟླཝ་རེ་རེ་བཞིན་དུ་ང་བཅས་ཀྱིས་རྩིས་རྐྱབ་པ་ཅིན་ཏེ་སེམས་ཅན་ཏེ་སྟོང་ཕྲག་ཁྲི་ཕྲག་ལེ་ཤ་ཅིག་ཨ་ནི་སྦེ་སྲོག་བཅད་དགོ་པས། ད་ཨ་ནི་སྲོག་བཅད་པའི་གི་ཉེས་པ་འདི་ལུ་མནོ་བསམ་བཏངམ་ད་ལུ་ཏེ་དེ་ལས་ང་བཅས་ར་གི་ཏེ་རྒྱལ་ཁབ་ནང་སྡོད་མི་གི་ད་ལྟོ་སྲོག་བཅད་པའི་གི་ལཱ་ངོ་མ་འབད་མི་འདི་ཏེ་དེ་ར་མས། ཏེ་དེ་ལས་དེ་དང་འབྲེལ་བ་ཡོད་མི་དང་ང་བཅས་རྒྱལ་ཁབ་ཀྱི་མི་རིགས་ཡོངས་ལུ་ཏེ་དེ་ལས་ཚེ་ད་རེས་དང་སྐྱེ་བ་ཕྱི་མ་གཉིས་སུ་ལུ་མ་བཏུབ་སྦོམ་སྦེ་ཏེ་ཆོས་ནང་ལས་བཤད་དེ་འདུག་ཟེར་ཞུ་ནི། དཔེ་བཞག་པ་ཅིན་ཏེ་ད་ང་བཅས་ལུ་དགོཔ་ཁག་ཆེ་ཤོས་ཆེ་ཤོས་འདི་ར་གཅིག་འདི་ང་བཅས་མི་ག་ར་ལུ་རང་གི་ཚེ་སྲོག་འདི་ཚེ་རིངམོ་སྡོད་ནི་འདི་དགའ་ཡི་སྨོ་ཤིག་ལགས། ང་བཅས་མི་དྲག་ཞན་ཆེ་ཆུང་མིན་ནུག། ག་ར་རང་གི་ཚེ་དང་སྲོག་ལུ་གནོད་པ་བྱུང་ནི་ཟེར་ཨ་ཙི་ཙི་ནཝ་ནཝ་ཚཝ་ཅིག་འབད་རུང་ཐབས་རིམ་གྲོ་མ་འདྲཝ་སྦེ་སྨན་བཅོས་རིམ་གྲོ་ཏེ་མ་བཏུབ་བཏུབ་སྦེ་འབད། ཏེ་རང་གི་ག་ཅི་ཡོད་རུང་རྒྱུ་ནོར་ག་ཅི་ཡོད་རུང་དེ་ལུ་བཏང་སྟེ་སྦེ་ཤི་ནི་འོང་ཟེར་ཨ་ནི་སྦེ་འདྲོག་སྟེ་སྦེ་ག་ར་ཏེ་འབདཝ་མས། ད་ཨ་ནི་སྲོག་གཅོད་པའི་གི་ཉེས་དམིགས་ཆེ་ཤོས་ཅིག་ར་སྲོག་གཅོད་པ་ལས་བརྟེན་ཏེ་ང་བཅས་ཚེ་ཐུང་མི་ཨིན་ཟེར། ཏེ་དེ་སྦེ་ཐོན་ནི་འདུག་ཆོས་ནང་ལས། ཏེ་ང་བཅས་ཀྱིས་གསུངས་གསུངསམ་མས་སངས་རྒྱས་ཀྱི་ཆོས་ནང་ལས་ར། ཏེ་ཨ་ནི་འབད་ནི་འདི་གིས་གཅིག་གིས་དེ་གི་ཉེས་པ་འདི་ང་བཅས་རྒྱལ་ཁབ་ནང་ག་ར་ལུ་ཁྱབ་འགྱོ་ནི་མས། ཏེ་ང་བཅས་འབྲེལ་བ་ནང་ད་ཨ་ནི་ལུ་བལྟ་སྟེ་སྦེ་མི་བཏུབ་པས་ཟེར་ང་བཅས་ཀྱིས་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི། དེ་ལས་ཨ་ནི་སྦེ་ཞུ། ད་ང་བཅས་རྒྱལ་ཁབ་ནང་ལུ་སྲོག་བཅད་པའི་གི་ཏེ་ལཱ་འདི་ཚུ་ཧེ་མ་ལས་འབད་ནི་མེདཔ་ཨིན་ན་ཟེར་བ་ཅིན་དེ་མི་བདེན་མས་ལགས། ཏེ་དང་ཕུ་ལས་སྔོན་དང་ཕུ་ལས་ཐ་ན་ལུ་ཏེ་རང་གི་ཁྱིམ་ནང་ལུ་ཏེ་ལོ་མཆོད་ཅིག་ལོ་མའི་ལོ་མཆོད་ཅིག་བཏང་སྟེ་འབད་ཞུ་རུང་དེ་ནང་ལུ་སང་ཕོད་ངེའི་ཆོ་ག་གི་དོན་ལས་ཨིན་ཟེར་ཕགཔ་གསོ། ཏེ་ཆོ་ག་རིམ་བྱོན་ཕགཔ་བཙུགས། ཏེ་དེ་དང་འདྲཝ་སྦེ་རིམ་གྲོ་རིམ་གྲོ་ཨིན་རུང་འདྲ་ཚེས་བཅུ་དེ་བཟུམ་ཨིན་རུང་འདྲ་དེ་ནང་ལུ་ཏེ་ལ་ལས་གཡག་བཏོན། ཆུ་ནང་ལས་ཉ་བཟུང་། གཡུས་ཁར་ཕགཔ་གསོ་སྟེ་གིས་སྦེ་ར་ཏེ་དེ་ཚུ་ཧེ་མ་ལས་ར་སྲོག་བཅད་པའི་ལཱ་དེ་ཚུ་ཧེ་མ་ལས་ར་འབད་དེ་སྡོད་ནུག། ཏེ་དེ་ཚུ་ཁྱད་པར་ཅིག་ཡོདཔ་ཨིན་ན་ལགས། ཏེ་ད་མ་པ་ད་དེ་སྲོག་བཅད་པའི་སྡིག་པ་དེ་ཁྱད་པར་མེད་ཟེར་ཞུ་ནི། ག་ར་ཅོག་ར་འཐད། ཏེ་དེ་འབདཝ་ད་ཧེ་མ་ཨ་ནི་འབད་མི་དེ་ང་བཅས་ར་ཐབས་ར་མེད་པར་ཏེ་ད་ང་བཅས་ར་གི་ད་རེས་ནངས་པ་བཟུམ་རྒྱལ་ཁབ་གོང་འཕེལ་མ་ཐལ་གཞན་ཁ་ལས་འཚོལ་ཚུགས་ད་ནི་མེད་པས། ཏེ་ཁོང་ར་དེ་ལས་ལེགས་ཤོམ་སྦེ་དེ་གི་སྐོར་ལས་ཨ་ཙི་རེ་གི་ཏེ་ང་བཅས་ར་གོ་བ་བརྡ་སྤྲོད་འབད་མི་ཚུ་ད་རེས་ནངས་པ་བཟུམ་མ་མཐུན་པའི་ཨིན་དོ་ཡོད་མས། ཏེ་ཧ་གོ་བ་དང་མ་གོ་གི་ཁྱད་པར་གྱིས་སྔོན་མ་ཨ་ནི་སྦེ་ལག་ལེན་འཐབ་ཡར་སོང་དོ་ཟེར་ཞུ་ནི་ལགས། ལགས་སོ། ཏེ་ནཱ་ལས་གསུངས་དོ་བཟུམ་ཨིན་རུང་ར་ད་ད་རེས་ནངས་པ་ང་བཅས་ར་གིས་ཤེས་ས་མཐོང་ས་བལྟ་བ་ཅིན་ང་བཅས་ཆོས་སྡེ་ཁ་ཐུག་ལས་ཏེ་ཁོང་ལུ་གོ་བ་བརྡ་སྤྲོད་རེ་འབད། ཐ་ན་ང་བཅས་ར་གི་ད་བར་གཡུས་ཁ་ལས་ཕར་ང་བཅས་ར་འབྲུག་པའི་ལུགས་སྲོལ་ལོ་མཆོད་ཟེར་བཏང་ནི་ཡོད་སྨོ། དེ་ནང་ལས་ཨ་ནི་སྔོན་མ་བཟུམ་སྦེ་ཏེ་ང་བཅས་ཀྱིས་སེམས་ཅན་སྲོག་གཅོད་འབད་མ་དགོ་པས། ཏེ་ཤ་ལས་ཨ་ལས་མ་ཐོན་རུང་བཏུབ་པས། ད་ཨ་ནི་སྦེ་གོ་བ་བརྡ་སྤྲོད་ང་བཅས་ར་གིས་ག་ཅི་གོ་ཅི་འབད་དེ་ཡོད། ཨ་ནི་འབད་ནི་ང་བཅས་བལྟ་བ་ཅིན་ད་ཨ་ནི་གཡུས་ཁ་ལས་ཕར་ཡང་རེ་རེ་བཞིན་དུ་ཨ་ནི་སྦེ་ལོ་གི་ལོ་དུས་ཀྱི་ཆོ་ག་བཏངམ་ད་སེམས་ཅན་སྲོག་གཅོད་འབད་ནི་དེ་ཏེ་ལེ་ཤ་ཅིག་ཏེ་མར་ཕབ་འགྱོ་སྟེ་སྦེ་ད་བརྒྱ་ཆ་ལས་འབད་བ་ཅིན་གསུམ་བཞི་ལས་ལྷག་མ་ལུས་མ་ཤེས། ཨ་ནེམ་ཅིག་སྦེ་འབད་སོངམ་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ལགས། ཏེ་ད་རེས་ནངས་པ་མཇལ་བ་ཅིན། ལགས། ད་ཨ་ནི་ཚུ་ག་ར་མ་པ་སྡིག་པ་འདི་ཅོག་ར་འཐད་དེ་འོང་ལགས། ལགས། སྡིག་པ་སྲོག་གཅོད་ད་པ་ཅིན་སྡིག་པ་འདི་ག་ར་ཅོག་ར་འཐད་དེ་འོང་ལགས། ཨིན་རུང་ད་ཕྱི་ཁ་ལས་ནང་འདྲེན་འབད་མི་གི་ཤ་སྦེ་ནང་འདྲེན་འབད་མི་དང་ནང་ན་ལུ་སེམས་ཅན་སྲོག་བཅད་དེ་གིས་སྦེ་ཏེ་ཤ་སྦེ་ཟ་མི་འདི་གི་བར་ན་ལུ་སྡིག་པ་ཁྱད་པར་ཡོད་ཡོད་ཟེར་ཨིན་ན་ལགས། ད་ཨ་ནི་ཨ་ཙི་ཁྱད་པར་ཡོད་ལགས། ལགས། ག་ཅི་སྨོ་ནང་ན་ལུ་ང་བཅས་ཀྱིས་འབད་མི་འདི་ང་བཅས་དམིགས་ཡུལ་ར་ཨ་ནི་སེམས་ཅན་འདི་གསོ་བའི་ངང་ལས་ར་ཁོ་དམིགས་པ་དེ་ལུ་ཏེ་གསོཝ་སྨོ་ལགས། ལགས། ཆེད་དུ་མངགས་ཏེ་ར། ལགས། ཏེ་ཁོ་བསད་ནི་ཨིན་ཟེར་ཨ་ནི་སྦེ་ ཕྱི་ཁ་ར་འབད་དེ་འབད་ཞུ་རུང་ཏེ་སྲོག་བཅད་ཞིནམ་ཏེ་བཙོང་ཏི་རུ་ཅིག་བཟོ། ད་ཨ་ནི་འབདཝ་ད་ཏེ་ཁོང་གིས་ཁོང་ར་ཕྱི་སྡོད་མི་མི་འདི་ཚུ་གིས་མ་ཤེས་པར་དེ་སྦེ་འབད་དེ་སྦེ་ཏེ་ཁོང་གིས་བཙོངམ་ད་ལུ་ང་བཅས་ཉོ་ཤེས་འབད་ནི་གི་ཏེ་ང་བཅས་ལུ་སྡིག་པ་ཨ་ཙི་རེ་འདི་འོང་ནི་འོང་། དེ་འབདཝ་ད་ང་བཅས་རའི་ནང་ལག་ལེན་འཐབ་སོང་མི་འདི་དང་དེ་མ་པ་ལས་ར་ཨ་ཙི་མི་འདྲ་ལགས། ལགས། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཆོས་ནང་ལས་ཐོན་དོ་བཟུམ་ཨ་ནི་བསམ་པ་སྦྱོར་བ་ཟེར་ཨ་ནི་སྦེ་བརྩི་བ་ཅིན་ཏེ་ད་ཨ་ནི་ང་བཅས་ར་ནང་ལག་ལེན་འཐབ་མི་འདི་འབད་བ་ཅིན་དང་པ་བསམ་པ་གི་སྐབས་ལས་ར་སྡིག་པ་འཁྲི་སྨོ་ལགས། ལགས། མནོ་བསམ་བཏང་སྨོ་ལགས། ད་ང་གིས་ཕགཔ་བཟུམ་ཅིག་དཔེ་བཞག་པ་ཅིན་ཆོ་གའི་དོན་ལུ་ཕགཔ་གསོ་བའི་ངང་ལས་ཨ་ནི་ཕགཔ་གསོ་ནི་གི་ཉིནམ་གུ་ འགོ་བཙུགས་པའི་ཚེ་ལས་ཏེ་ཁོ་གི་སེམས་ལུ་སྡིག་པ་འདི་རྟག་པར་འཁྲི་སྡོད་ནི་མས་ལགས། ཉིནམ་རེ་རེ་བཞིན་དུ་དེ་གིས་སྡིག་པ་འདི་འཁྲི་སྡོད་ནི་མས། དེ་ལས་ཁོ་དངོས་སུ་བསད་པའི་སྒང་ལས་བསད་པའི་སྡིག་པ་འཁྲི་ནི་མས། དེ་ལས་བསད་ཚར་ཞིནམ་ལས་དེ་གི་ཤ་འདི་ཟ་ལག་ལེན་འཐབ་ལུ་སྡིག་པ་འཁྲིཝ་ད་ལུ་ཏེ་སྦྱོར་དངོས་རྗེས་གསུམ་ག་ར་སྡིག་པ་སྦེ་འགྱོ་ནི་མས། ཏེ་ཨ་ནི་གཞན་ཁ་ལས་རུང་ཁོང་ར་གིས་ཏེ་མ་ཤེས་པར་ཁོང་ར་བཙོང་ནི་ཨིན་ཟེར་ཁེབ་ས་གི་དོན་ལུ་སོང་སྟེ་དེ་ལས་ཁོང་གིས་བཙོངམ་ད་ལུ་ང་བཅས་ཉོ་མི་འདི་ཏེ་ང་བཅས་ཉོ་ཤ་ཟ་འབདཝ་ད་གི་སྡིག་པ་ཅིག་ཨ་ཙི་ཙི་འོང་། ད་ཨ་ནེམ་ཅིག་ལས་བརྒལ་མི་འཁྲི་བས། ད་ཅ་ལས་ཨ་ནི་ང་བཅས་ར་གི་ལྗིད་ཚད་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལོ་ལྟབ་སྦེ་ཏེ་ལོ་ལྟབ་གིས་མ་ཚད་པའི་ཡོད་ནི་མས་ཟེར་ཞུ་ནི་ལགས། ཏེ་ད་ང་བཅས་བཟུམ་ཅིག་འབདཝ་ད་ད་ཆོས་ནང་ལས་ག་དེ་སྦེ་ཨིན་ན་ལེགས་ཤོམ་སྦེ་ཧ་མ་གོ་ནི་དེ་གིས་ད་དྲི་བ་ལོག་ལོག་ཅིག་ར་ཞུ་དགོཔ་ཐོན་ནི་མས་ལགས། ད་ནང་ན་ང་བཅས་ར་རྒྱལ་ཁབ་ནང་ད་སྦེ་ཨིན་དེ་འབད་ཞུ་རུང་ད་ཅི་ང་ཞུ་དོ་བཟུམ་སྦེ་ཏེ་ཆོས་ལུགས་ཡང་མ་འདྲ་མི་རིགས་ཡང་མ་འདྲ་ཞིནམ་ལས་ཏེ་རུང་ལ་ལུ་ཅིག་གིས་ཏེ་སེམས་ཅན་བསད་པ་ལུ་དགའ་མི་ཡང་འོང་ལགས། ཏེ་སེམས་ཅན་བསད་དེ་གིས་སྦེ་ཚོང་རྐྱབ་ཚོང་ལས་བརྟེན་ཏེ་གིས་སྦེ་ཁེབ་ས་ལེགས་ཤོམ་སྦེ་བཟོ་ཚུགས་མི་ཡང་འོང་། ཏེ་དེ་ཚུ་གིས་བསད་གཞན་མི་ཚུ་གིས་ཏེ་ཟ་ད་པ་ཏེ་ཅོག་ར་གཅིག་འདྲས་མེན་ན་ལགས། ཕྱི་ཁ་ལས་ནང་འདྲེན་འབད་དེ་འབད་ཞུ་རུང་ཕྱི་ཁ་གི་མི་སོ་སོ་གིས་བསད་ཏེ་ནཱ་གཞན་མི་གིས་ལེན་སྦེ་ཟཝ་ཨིན་པས། ཏེ་རྒྱལ་ཁབ་ནང་ཨིན་དེ་གིས་འབད་ཞུ་རུང་ཏེ་ལ་ལུ་གིས་བསད་ལ་ལུ་གིས་ཉོ་ཟ་ཏེ་རུང་མ་ཟ་མི་གིས་མ་ཟ་བར་ར་སྡོད། ཏེ་ལས་ཨིན་མས་ཟེར་མནོ་མི་གིས་ལས་ཨིན་མས་ཟེར་མནོ་སྟེ་གིས་སྦེ་ར་ཏེ་རང་རང་སོ་གི་ལཱ་རང་རང་སོ་སོ་སྦེ་འབད་དེ་འབད་ང་བཅས་ཀྱིས་ད་ཨ་ནེ་སྦེ་མཇལཝ་མས། ལགས་སོ། ཨིན་མས་ལགས། ཏེ་མ་པ་ཏེ་ཐུགས་བདེན་མས། ཏེ་ཨ་ནི་མ་པ་ད་ང་བཅས་ར་ཁོང་ར་ཆོས་ཀྱི་རང་སོ་སོ་ཆོས་ལུགས་སོ་སོ་སྦེ་ཆོས་ལུགས་སོ་སོ་སྦེ་ངང་ལས་ནང་གི་སེམས་ཀྱི་ལྟ་བ་དང་དེ་ཚུ་ཡང་ཨ་ཙི་མི་འདྲ་བས། ཨ་ནི་འབད་ནི་དེ་གིས་ཏེ་ང་བཅས་ར་གི་ནང་པའི་ཆོས་ནང་ལས་ཐོན་པའི་གི་ཏེ་སྡིག་པ་ལོ་ལས་དང་ལས་ཀྱི་འབྲས་བུ་ལོ་ཟེར་མི་འདི་ལུ་ཨ་ཙི་སེམས་ཀྱི་ཡིད་ཆེས་མེད་པར་སྦེ་ཏེ་རང་རང་སོ་སོ་གིས་ཏེ་མི་བདེན་མནོ་སྟེ་སྦེ་ཏེ་ལག་ལེན་འཐབ་སྦེ་དེ་གི་ཤུགས་ང་བཅས་ར་ཉོ་ཟ་བ་ཅིན་ཏེ་ཁོ་ར་ལག་ལེན་འཐབ་མི་འདི་ལུ་ཏེ་ཉེས་པ་འཁྲི་འདུག། ཏེ་ཨིན་རུང་ར་ད་ང་བཅས་གཞུང་གི་ཁ་ཐུག་ལས་སྦེ་རྒྱལ་ཁབ་གཞུང་གི་ཁ་ཐུག་ལས་དེ་གུ་ལུ་ཆེད་དུ་མངགས་ཏེ་སྦེ་རྒྱབ་སྐྱོར་འབད་དེ་སྦེ་ད་ཨ་ནི་སྦེ་བཙུགས་སྨ་རེ་ཟེར་ང་བཅས་ར་བསྐུལ་མ་དང་དེ་གི་རྒྱབ་སྐྱོར་འབད་ནི་འདི་ཏེ་ང་བཅས་ར་གཞུང་ཟེར་སྦེ་ར་ང་བཅས་ར་གི་མི་མང་ཨིན་མས། ཏེ་རྒྱལ་ཁབ་ག་ར་མི་སེར་ག་ར་ཐུན་མོང་གི་མས། ཨ་ནི་འབད་ནི་དེ་གིས་ཏེ་ང་བཅས་ག་ཅི་ལོ་རྒྱལ་ཁབ་ཀྱི་མིང་དང་འདྲཝ་ཅིག་དགོ་པའི་སྒང་ལས་ཏེ་ང་བཅས་ག་ར་ལུ་གནོད་པ་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི། ཏེ་ཨ་ནི་ནཱ་ལས་གསུངས་དོ་བཟུམ་སྦེ་ཁོང་ར་ང་བཅས་ར་གི་ཆོས་ལུགས་སོ་སོ་སྦེ་མི་ལྟ་བ་གསུམ་རིམ་གཉིས་ཀྱི་ལག་ལེན་འཐབ་སྦེ་མི་ཚུ་འདི་ད་ཁོ་ར་གི་ཏེ་སྡིག་པ་འདི་ཁོ་ར་ལུ་འཁྲི་སྟེ་འོང་། ང་བཅས་ཆོས་དང་འཁྲིལ་བ་ཅིན་འདི། ཏེ་ཨིན་རུང་ར་ད་ཁོ་ར་སེམས་ཀྱིས་ར་རོགས་ཏེ་ལས་འབྲས་ལུ་ཡིད་ཆེས་མེད་ཞིནམ་ལས་ཏེ་འཐབ་མི་ནུག་པ་ལགས། ཨ་ནི་འབད་ནི་འདི་གིས་ད་ཨ་ཙི་ཙི་མི་འདྲ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ལེགས་ཤོམ། ད་ག་དེམ་ཅིག་སྦེ་ལགས། ང་བཅས་ཀྱི་རྒྱལ་ཁབ་འདི་ནང་ལུ་ད་ལས་འགུལ་འདི་ཚུ་འཆར་གཞི་བརྩམས་བཞིན་དུ་སྦེ་ར་ཏེ་ལས་འགུལ་འདི་ཚུ་གཞི་བཙུགས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ལུ་ད་གནོད་པ་ག་དེ་སྦེ་འབྱུང་ནི་སྨོ་ལགས། ད་ནཱ་ཡི་གུ་ནང་མཇལ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱི་འདི་ཏེ་དེ་ནང་ལུ་གནམ་མེད་ས་མེད་འདྲོག་སི་སི་ཧ་ལས་སི་སྦེ་མཐོངམ་མས་ལགས། ང་བཅས་ཀྱིས་མཇལཝ་ད་ཏེ། ཏེ་ད་ང་བཅས་ཀྱིས་ཨ་ནི་འབད་བ་ཅིན་གནོད་པ་ཟེར་ང་བཅས་ཀྱི་ཁ་ཐུག་ལས་འབདཝ་ད་ད་ཆོས་ནང་ལས་འབད་བ་ཅིན་གནོད་པ་འདི་ཚེ་ད་རེས་ཀྱི་གནོད་པ་ཅིག་དང་ད་འཕྲལ་དང་ཕུགས་ཀྱི་གནོད་པ་ཟེར་བཞག་རུང་བཏུབ། ཚེ་ད་རེས་ཀྱི་གནོད་པ་ཅིག་ཏེ་དེ་ལས་སྐྱེ་བ་ཤུལ་མ་དང་ཕུགས་ཀྱི་གནོད་པ་ཅིག་སྦེ་ཨ་ནི་འབདཝ་ད་ཚེ་ད་རེས་ཀྱི་གནོད་པ་འདི་ད་ང་ད་ཅི་ཞུ་འཕྲོ་ཡོད་དོ་བཟུམ་སྦེ་གཅིག་འདི་ང་བཅས་ར་གི་སེམས་ཅན་ག་ར་གི་ཚེ་དང་སྲོག་ལུ་ཏེ་བར་ཆད་སྦོམ་བྱུང་ནི་གི་གནོད་པ། ཏེ་མ་གཞི་ལས་ར་ང་བཅས་ད་རེས་སྙིགས་མ་ལྔའི་དུས་ཟེར་ཚེ་ཐུང་བའི་གི་དུས་མས་ས། དེ་གུ་ལུ་ད་རུང་ང་བཅས་ར་གིས་ཨ་ནི་སྲོག་གཅོད་ཀྱི་སྡིག་པའི་ལཱ་འདི་རྒྱ་ཆེ་དྲགས་སྦེ་འབད་བ་ཅིན་ཏེ་ང་བཅས་སེམས་ཅན་གྱི་ཨ་ནི་རྒྱལ་ཁབ་འདི་ནང་གི་མི་རིགས་ག་ར་ལུ་ཏེ་གནོད་པ་ཨ་ནི་སྦེ་བྱུང་ནི་མས་ཟེར་ནི། གཉིས་པ་གསུངམ་ད་ལུ་ད་ང་བཅས་ཀྱི་ད་ལྟོ་ཨ་ནི་རྒྱལ་ཁབ་ཀྱི་ཏེ་གནས་དང་དེ་ཚུ་ག་ར་ནང་ལུ་ང་བཅས་ར་གི་ད་ཨ་ནི་རྒྱལ་ཁབ་ཀྱི་སྲུང་སྐྱོབ་འབད་མི་ད་ང་བཅས་ར་ཕྱིའི་ལྟ་རྟོག་གི་སྲུང་སྐྱོབ་འདི་ཏེ་ང་བཅས་ར་གི་ཏེ་ད་རྒྱལ་བློན་འབངས་གསུམ་ག་ར་གིས་ཏེ་ང་བཅས་ར་གི་ཏེ་བཀའ་དྲིན་ཅན་གྱི་གོང་མ་མི་དབང་ཡབ་སྲས་རིམ་བྱོན་འདི་ཚུ་དང་དེ་ལས་ང་བཅས་ར་གི་དམག་མི་བཟུམ་ཏེ་ག་ར་གིས་སྲུང་སྐྱོབ་དེ་སྦེ་མཛད་དེ་བཞུགས་ཡི། ཏེ་ང་བཅས་ར་ནང་ལྟར་དུ་མིག་གིས་མ་མཐོང་མི་གི་སྲུང་སྐྱོབ་མཛད་མི་གི་ལྷ་དང་སྲུང་མ་ཟེར་ཨ་ནེམ་ལེ་ཤ་བཞུགས་ཡོད། ད་ཨ་ནི་ལྷ་དང་སྲུང་མ་ཚུ་ག་ར་ང་བཅས་འབད་བ་ཅིན་ཏེ་དཀར་ཕྱོགས་སྐྱོང་བའི་གི་ལྷ་ཟེར་ཏེ་ང་བཅས་འབད་བ་ཅིན་དཀར་ཕྱོགས་ཟེར་མི་འདི་ཏེ་སྡིག་པ་མ་འབད་བ་ཅིན་དཀར་པོ་གི་ལཱ་འབད་བ་ཅིན་དེ་ལུ་ཐུགས་དགྱེས་མི། ཏེ་སྡིག་པའི་ནག་པོ་སྡིག་པའི་ལཱ་འབད་བ་ཅིན་ཐུགས་མ་དགྱེས་མི་ཙང་ཙང་མས་ལགས་ཁོང་ཚུ་འདི། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་ང་བཅས་ར་གི་འགྲོ་བ་མི་འདི་ཚུ་གིས་ང་བཅས་ར་གི་མི་སེར་འདི་ཚུ་གིས་ག་ར་གིས་སྡིག་པ་ལུ་འཛེམ་པ་མེད་པའི་གི་ལཱ་མནོ་བསམ་མ་བཏང་མི་ལཱ་འབད་བ་ཅིན་ཁོང་ཡང་རང་བཞིན་ང་བཅས་འབད་བ་ཅིན་ཏེ་ཐུགས་ཕམ་སྟེ་ཏེ་ཐུགས་མ་དགྱེསཔ་འགྱོ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལས་ཡུདཔ་ཅིག་ལས་ཁོང་ཨ་ནི་གནས་དང་ཞིང་ཁམས་གཞན་ཁ་ལས་ཕར་ཨ་ནི་སྦེ་སྤོ་བྱོན་མི་གི་ལོ་རྒྱུས་ཐོན་ཏེ་འདུག་ཟེར་ཞུ་ནི། ཨ་ནི་སྦེ་བྱོན་འོང་ཟེར་དེ་སྦེ་མཐོང་སྟེ། ད་ཨ་ནི་སྦེ་བྱོན་སོང་པ་ཅིན་དེ་ལས་ང་བཅས་ར་རྒྱལ་ཁབ་འདི་རང་བཞིན་གྱིས་ར་ཏེ་གཡང་ཉམས་ཏེ་བཀྲ་མ་ཤིསཔ་ཐལ། ཏེ་ཨ་ནི་སྦེ་ག་ཅི་ར་འབད་རུང་ཕུན་སུམ་ཚོགསཔ་མེདཔ་འགྱོ་ནི་གི་ཉེན་ཁ་ཅིག་འདུག་ཟེར། ད་ཨ་ནི་བཟུམ་མའི་གི་ཚེ་ད་རེས་ཀྱི་གནོད་པ་ཨ་ནི་སྦེ་ལེ་ཤ་འདུག། དེ་ལས་ང་བཅས་ར་གིས་དཔེ་བཞག་པ་ཅིན་ད་དེ་གི་ལས་འགུལ་འགོ་བཙུགས་པ་ནི་དེ་ནང་ལཱ་འབད་མི་ང་བཅས་ར་གི་རྒྱལ་ཁབ་ནང་གི་ཏེ་ན་གཞོན་ཕོ་མོ་བཟུམ་དེ་ནང་ལུ་འབྲེལ་གཏོགས་འབད་དགོ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་གི་རང་བཞིན་གྱིས་ར་ང་བཅས་ར་རྒྱལ་ཁབ་ཀྱི་བྱིན་རླབས་བཟུམ་ཅིག་དང་ ཏེ་ཆོས་ཀྱི་བྱིན་རླབས་བཟུམ་ཅིག་གིས་སྦེ་ཨ་ལོ་ཆུང་ཀུ་ཅིག་ང་ལས་ར་ཏེ་སེམས་ཅན་ཆུང་ཀུ་ཅིག་བསད་རུང་རྐངམ་འོག་ལུ་འབུཔ་ཅིག་བསད་རུང་ཏེ་ང་གིས་ལས་བསགས་ད་ཡི་སྡིག་པ་བསགས་ད་ཡི་ཟེར་དེ་སྦེ་ཡོདཔ་ཤེས་མི་ཙང་ཙང་འདུག་སྨོ་ཤིག། ཏེ་ག་གིས་སྟོནམ་སྨོ་ཅིག། རང་བཞིན་གྱིས་ར་ཁོ་ཨ་ནི་སྦེ་གོམས་འདྲིས་ཀྱིས་ར་རང་གི་ཡར་མར་ཏེ་ཕ་མ་བརྒྱུད་པ་དང་ང་བཅས་རའི་རྒྱལ་ཁབ་ཀྱི་ལམ་ལུགས་སྲོལ་གྱིས་སྦེ་ར་ཨ་ནི་སྦེ་འགྱོ་སྟེ་ཡོད། ཏེ་ནང་ན་ལུ་ཨ་ནི་ལས་འབྲས་ཀྱི་ལྟ་བ་འདི་ཤེས་པའི་གི་རྟགས་མཚན་བཟུམ་ཅིག་མས། ལས་རྒྱུ་འབྲས་ལུ་ཡིད་ཆེས་ཡོད་པའི་རྟགས་ཨིན་མས། ད་ང་བཅས་ཨ་ནི་བཟུམ་སྦེ་ད་ཉིནམ་རིན་ཆེན་མེད་པར་ལྟ་བུ་ན་བུ་ར་ཨ་ནི་སྦེ་ང་བཅས་ར་གི་སེམས་ཅན་སྲོག་གཅོད་སེམས་ཅན་སྟོང་ཕྲག་ལེ་ཤ་སྲོག་གཅོད་ས་ས་མཐོང་སྟེ་སྦེ་དེ་ལག་ལེན་འཐབ་པ་ལས་ཁོང་རང་བཞིན་གྱིས་ར་སེམས་ལུ་ཨ་ནི་དེ་བསད་པ་ལུ་ཉེས་པ་དང་སྡིག་པ་འཁྲི་འོང་ཟེར་བའི་གི་མནོ་བསམ་དེ་བཏང་མ་ཤེསཔ་འགྱོ་འོང་ཟེར་ཞུ་ནི། ཨ་ནི་འགྱོ་ཡོད་མ་ལས། ཅིག་ཨ་ནི་ལགས། ད་སེམས་ཅན་སྲོག་མ་བཅད་པར་ད་ག་ཅི་ལོ་ཤ་མ་ཟ་བ་ཅིན་སེམས་ཅན་སྲོག་མ་བཅད་པར་བཞག་དགོ་སྨོ་ཤིག་ལགས། ག་ཅི་ལོ་ལགས། སྲོག་མ་བཅད་པར་བཞག་དགོ་ནི་ཤ་བཞག་དགོ་ནི་མས་སྨོ་ལགས། ཏེ་ཤ་བཞག་པ་ཅིན་ཚོད་བསྲེ་ཟ་དགོ་ནི་མས། ཏེ་ཚོད་བསྲེ་གི་ལཱ་འབདཝ་ད་ལུ་དེ་ནང་ལུ་ཏེ་སྲོག་གཅོད་ཀྱི་ལཱ་འདི་ལེ་ཤ་ཅིག་ར་འདུག་ཟེར་ང་བཅས་ཀྱིས་ད་ང་བཅས་རང་བཟུམ་ཅིག་གིས་ཏེ་ཨ་ནི་སྦེ་བལྟཝ་ད་ལུ་ཏེ་ཤ་འབད་བ་ཅིན་ནོར་ཕུད་རྡོག་གཅིག་འབད་བ་ཅིན་ཏེ་སྲོག་གཅིག་མས། དེ་གིས་ཏེ་མི་ཟ་དགོ་པ་ཅིན་ཏེ་ཡོདཔ་ཅིག་མི་སྟོང་ཕྲག་ལྷགཔ་ཅིག་འདྲ་མས། ཏེ་ཚོད་བསྲེ་འབད་བ་ཅིན་ཚོད་བསྲེ་ག་ཅི་ལོ་ལགས། ཧོན་ཚོད་ཕུད་རྡོག་གཅིག་ལུ་དེ་ནང་ལུ་འབུཔ་གྱོག་མོ་ག་དེམ་ཅིག་འོང་ནི་མས། ག་དེམ་ཅིག་བསད་དགོ་ནི་མས་ལགས། ཏེ་ཨ་ནི་ཚུ་ད་ང་བཅས་ཀྱིས་ཨ་ནི་གནམ་མེད་ས་མེད་དོགས་པ་ཟ་སྦེ་ ཏེ་མ་པ་ད་ཏེ་ཨིན་ནི་འདི་ཏེ་ག་ཅི་ལོ་ནཱ་ལས་ཚུར་སེམས་ཀྱི་དོགས་པ་དེ་སྦེ་སོང་ཨིན་རུང་ར་ཏེ་ང་བཅས་ཀྱིས་ཨ་ནི་སེམས་ཀྱི་མནོ་བསམ་བཏང་ཐངས་འདི་ང་བཅས་ཀྱིས་ཕར་ལཱ་འདི་འབདཝ་ད་ལུ་ང་ཚོད་བསྲེ་འདི་གི་དོན་ལུ་མནོ་བསམ་བཏང་། ཚོད་བསྲེ་འདི་ཟ་ནི་གི་དོན་ལུ་ད་དམིགས་ཡུལ་ཚོད་བསྲེ་འདི་ལུ་བསྐྱེད་བསྐྱེདཔ་མ་གཏོགས་ཅིག་ཨ་ནི་སེམས་ཅན་གྱི་ཤ་འདི་དང་སྲོག་འདི་ལུ་དམིགས་པ་མ་བསྟེན་འདི་གིས་ཏེ་ཁོ་ཉེས་པ་ཆུང་ཟེར་ཞུ་ནི་ལགས། ཏེ་བསད་ནི་འདི་སོང་། ཏེ་ང་བཅས་ཨ་ནི་ཤ་གསོ་མི་འདི་མ་པ་ལས་ར་ཁོ་གསོ་བའི་ངང་ལས་ར་ང་ཤ་ཟ་ནི་ཟེར་གསོ་གསོཝ་འབད་ནི་འདི་གིས་ད་ཨ་ནི་ཁྱད་པར་ཡོད་ལགས། ཏེ་འདི་ང་བཅས་ཀྱི་ཨ་ནི་བསམ་པ་དང་སྦྱོར་བ་གི་ཁྱད་པར་ལེ་ཤ་ཡོད་ལགས། ཏེ་ད་ཨ་ནི་གིས་ང་བཅས་སེམས་ཨ་ནི་གསར་བརྗེ་གི་ལཱ་འབདཝ་ད་ལུ་ཨ་ཙི་རེ་བསད་མི་འདི་ཨ་ནི་སྡིག་པ་འདི་ཡོདཔ་ཡོད། དེ་འབདཝ་ད་ཏེ་ཞོར་ཁར་འདི་མས་ལགས། ལཱ་འབད་ཞོར་ཁར་ལུ་ང་བཅས་ར་མ་ཤི་མ་མཐོང་འགྱོ་མི་འདི། ད་ག་དེ་སྦེ་ཟེར་མི་ཅིག་འབད་བ་ཅིན་དྲག་ནི་མས་ལགས། ད་མ་པ་སྟབས་མ་བདེཝ་འདུག་ཟེར་མི་འདི་ཏེ་ད་དགོན་སྡེ་ལྷན་ཚོགས་ཀྱི་ཁ་ཐུག་ལས་དེ་སྦེ་ཏེ་ད་གཞུང་ལུ་དེ་སྦེ་སྙན་འབུལ་གསུངམ་ཨིན་པས། ད་དེ་བཞག་ཞིནམ་ལས་དཔལ་འབྱོར་གྱི་གནས་སྟངས་ཡང་ལེགས་ཤོམ་འགྱོ་བཏུབ་ཅིག། ཏེ་ང་བཅས་ཀྱི་རུ་པི་གི་སྟབས་མ་བདེཝ་ཡང་མ་ཐོནམ་ཅིག་སེམས་ཅན་སྲོག་བཅད་འབད་མི་དགོ་པའི་གི་ཐབས་ལམ་ཅིག་ཟེར་འབད་བ་ཅིན་ཏེ་ད་དེ་ནང་ལུ་ཐབས་ལམ་ཅིག་ཐོན་དགོ། ཏེ་མ་པ་ད་ཨིན་ཅི་མིན་ཅི་ཐབས་ལམ་དེ་དྲག་ཟེར་ཏེ་ད་ང་བཅས་ར་གིས་ཞུ་མི་ཤེས་པས། ཏེ་ཨིན་རུང་ར་ད་ད་ལྟོ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཆོས་ཀྱི་ཁ་ཐུག་གིས་མ་བཏུབ་ཨ་ནི་འདུག་ཟེར་ཅིག་དྲན་སྐུལ་བཟུམ་སྦེ་ཞུ་ཡི། ཏེ་གཉིས་པ་འདི་ད་ནཱ་ལས་གསུངས་དོ་བཟུམ་སྦེ་ཐབས་ལམ་ངོ་མ་འདི་ཏེ་ད་རབ་ར་བྱུང་པ་ཅིན་ང་བཅས་ཐད་རི་བ་རི་ར་ཏེ་རྒྱལ་ཁབ་ནང་ལས་ཕྱིའི་ནང་འདྲེན་ཉོ་ཚོང་ནང་འདྲེན་འབད་དགོ་པའི་གི་གྲལ་ཁ་ལས་ཏེ་འགྲོ་སོང་ལྕི་ཤོས་འདི་ཏེ་ང་བཅས་ར་གི་ཤ་འདི་ཨིནམ་ཐད་རི་བ་རི་ཨིན་པ་ཅིན་ཏེ་ང་བཅས་ཀྱིས་ད་ད་རེས་ཚུན་ཚོད་གཞུང་གི་ཁ་ཐུག་ལས་ཏེ་ང་བཅས་ར་ལོ་གཅིག་ནང་ལུ་ཟླཝ་གཉིས་མ་པ་ལས་ར་ཤ་ཁྲོམ་ཁ་ལུ་ཤ་ཡང་བཙོང་མ་ཆོག་པར་ཡོད་སྨོ་ཤིག་ལགས། ང་བཅས་ཆོ་འཕྲུལ་ཟླཝ་ཟེར་ཟླཝ་དང་པོ་འདི། དེ་ལས་ས་ག་ཟླཝ་ཟེར་ཟླཝ་བཞི་པ་འདི། ད་ཨ་ནི་ཚུ་གུ་ལུ་དོ་རུང་རྒྱབ་སྐྱོར་ཧེང་སྐལ་ཅིག་འབད་ཞིནམ་ལས་ཏེ་ད་ད་རེས་ནངས་པ་འབད་བ་ཅིན་ང་བཅས་ཀྱི་ཨ་ནི་ང་བཅས་ར་གི་ཟ་ཁང་དང་དེ་ཚུ་གི་ནང་ལུ་སྟབས་མ་བདེ་བར་ཏེ་ང་བཅས་ར་ནཱ་གི་མི་རྐྱངམ་ཅིག་མེན་པར་རུང་ཕྱི་རྒྱལ་ཁབ་ཀྱི་མི་རིགས་འདི་ཚུ་ཡང་འོངམ་ད་ལུ་ཏེ་ཁོང་ལུ་བྱིན་དགོ་པའི་སྟབས་མ་བདེ་བར་ཟླཝ་དེ་ནང་ལུ་འབད་ཟེར་ཤ་ཉོ་ཚོང་འཐབ་མ་ཆོག་རུང་ར་ཏེ་ཧེ་མ་ལས་མཁོ་སྒྲུབ་འབད་འབད་མི་ཡོད་དོ་པ། ད་ཨ་ནི་བཟུམ་འབད་བ་ཅིན་ད་ཏེ་མ་པ་ལས་ར་གཞུང་གི་ཁ་ཐུག་ལས་དེ་ལུ་ཏེ་ཨ་ཙི་ང་བཅས་ར་གི་ཞིབ་དཔྱད་དང་དེ་ཚུ་དམ་དུ་སྦེ་འབད་ཞིནམ་ལས་ད་ཨ་ནི་གཉིས་དེ་ལུ་ ལཱ་དེ་སྦེ་འགྱོ་བཏུབ་འོང་ཟེར་ཐུགས་བཞེད་གནང་མས་ག་ལགས། ག་ཅི་ཟེར་བ་ཅིན་ད་ལྟོ་ཟླཝ་ད་ལྟོ་ནཱ་སློབ་དཔོན་མཆོག་གིས་གསུངས་མི་གི་ཟླཝ་དང་པ་འདི་དང་བཞི་པ་ནང་ཏེ་མ་པ་ཕྱི་ཁར་འབད་ཟེར་བཙོང་ནི་མེད་པའི་ཏེ་ཟ་ཁང་ནང་ལྷག་འགྱོ་བ་ཅིན་ག་དེ་ཤ་ཐོབ་པས་ལགས། ཨིན་མས་ལགས། ཏེ་ཤ་ག་ར་བྲོཝ་ཉོ་ཤེས་པའི་ནང་ལས་ག་ར་བཞེས་དགོ་པས་ལགས། ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཏེ་ང་ར་གིས་འབད་བ་ཅིན་ཏེ་ཨིན་ནི་འདི་ད་ང་བཅས་ར་ག་ཅི་ལོ་ཏེ་ནང་ན་ལས་ཏེ་སེམས་ཀྱི་དག་སྣང་འདི་ག་ར་ལུ་ཡོདཔ་འོང་ལགས། ཤ་ཟ་ནི། ཏེ་ཨ་ནི་ཨིན་རུང་ར་ཏེ་ང་བཅས་མི་མང་ཤོས་ཅིག་གིས་ར་ཨ་ནི་ས་ག་ཟླཝ་འདི་ནང་ལུ་ད་ལྟོ་ན་གཞོན་འདི་ཚུ་གི་གྲལ་ཁ་ལས་ང་ལེ་ཤ་ཅིག་མཐོང་ཅི། ད་རེས་དུས་བཟང་འབད་ནི་ཤ་མི་ཟ་བར་སྡོད་ནི་ཟེར། ཏེ་ལྟ་བུ་ནམ་འདི་མ་ཟླཝ་གཅིག་གི་ནང་ལུ་ཤ་མ་པ་ལས་ར་ཏེ་བཀག་དམ་འབད་སྡོད་དོ་བ་ཅིན་ཏེ་རང་བཞིན་གྱིས་ར་ཨ་ཙི་མར་ཕབ་མི་འགྱོ་ག་ཟེར། ཐབས་ལམ་ཅིག་ད་ཨ་ནི་མི་དྲག་ག་ཟེར་ང་ར་མནོཝ་མས། ཏེ་ཕྱི་གི་མི་འོང་ས་ཅིག་ར་ཕྱི་གི་མི་གི་གདོང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ཟླཝ་ཨ་ནི་གཉིས་ཀྱི་སྐབས་སུ་ལུ་འོང་པ་ཅིན་ཤ་མ་པ་ལས་མི་ཐོབ་ཟེར་མི་ཅིག་ཏེ་ཅིག་ག་ར་གིས་ཤེསཔ་སྦེ་ར་ང་བཅས་ཀྱིས་ཡོངས་གྲགས་སྦེ་ཡར་སོང་པ་ཅིན་ཅིག་འབད་བ་ཅིན་རུང་ཕྱི་གི་མི་རིགས་འདི་ཚུ་གིས་ད་རུང་དེ་ལུ་དང་བ་མི་སྐྱེ་ག་ཟེར། སྨོ་ཤིག་ལགས། ཨ་ནི་དཔེ་བཞག་པ་ཅིན་ང་གིས་འདི་མི་ཤེས་ལགས། ང་མནོ་བསམ་ཨ་ནི་གོ་དོ་བཟུམ་འབད་བ་ཅིན་ཕར་ཧོང་ཀོང་ཟེར་མི་འདི་འདུག་སྨོ་ཤིག་ལགས། དེ་ནང་ལུ་འཛམ་གླིང་གི་ཚོང་འབྲེལ་གྱི་ལྟེ་བ་ཅིག་ར་མས། མི་ལེ་ཤ་འཛམ་གླིང་གི་མི་འཛོམས། ཨ་ནི་ཁ་ལུ་ཁོང་ར་ར་ཨ་ནི་ཤ་གི་ཉེས་དམིགས་དང་བསྟུན་མ་བཏུབ་ཤོས་དང་དེ་ནང་གི་ཧོ་ཊེལ་གྱི་དེ་ཚུ་གིས་ཧབ་ཏ་གཅིག་ནང་ཨིན་ན་ལོ་གཅིག་ནང་ཟླཝ་གཅིག་ནང་ཨིན་ན་གཟའ་ག་ཅི་ནང་ཅིག་འབདཝ་ད་ཤ་མ་པ་ལས་ར་མེདཔ་སྦེ་བཟོ་སྟེ་ཡོད་ཟེར་ཨ་ནི་སྦེ་གོ་ཡི་ལགས། ད་ཨ་ནི་བཟུམ་གྱི་ཐབས་ལམ་འདི་ང་བཅས་ནཱ་བཏོན་ཚུགས་པ་ཅིན་ཏེ་ད་མ་པ་ལས་ར་རྩ་མེད་བཟོ་མ་ཚུགས་རུང་ར་ཏེ་ང་བཅས་ཨ་ནི་ཟད་འགྲོ་དཔལ་འབྱོར་ཨ་ཙི་རུ་པི་གི་དཀའ་ངལ་དང་ཏེ་དེ་ལས་ང་བཅས་ཀྱི་དཔལ་འབྱོར་ཨ་ཙི་ད་ ད་གོང་འཕེལ་འགྱོ་ནི་ལུ་ཐབས་ལམ་ཅིག་ཨ་ནི་གིས་མི་ཕན་ག་ཟེར་ཨ་ནི་སྦེ་མནོ་ནུག། ད་ལ་ལུ་གིས་འབད་བ་ཅིན་ལགས་རིན་པོ་ཆེ། ད་ལ་ལུ་གིས་འབད་བ་ཅིན་ད་ཐབས་ལམ་ཅིག་འདི་ཏེ་མ་ཤེས་མ་མཐོང་མི་གིས་ཤ་སེམས་ཅན་སྲོག་བཅད་ར་ཨིན་རུང་འབད་ཏེ་ཤ་ཟ་ནི་རེ་ཟ། ཏེ་བླམ་ཆོསཔ་འདི་ཚུ་གིས་འདི་ཚུ་ཏེ་ད་ལས་འདི་ཚུ་ཏེ་བཤགས་པ་ཕུལ་ནི་གི་དོན་ལས་ཏེ་ག་ཅི་ལོ་ལགས་ཐབས་ལམ་འདི་ཚུ་ལུ་འདི་ཚུ་གི་དོན་ལས་ག་ལོ་རིམ་གྲོ་ཨིན་རུང་འདྲ་ཡང་ཅིན་ཐུགས་སྨོན་ཨིན་རུང་འདྲ་ཨ་ནི་བཟུམ་ཅིག་གནང་སྟེ་ར་འགྱོ་འབད་བ་ཅིན་ག་དེ་སྦེ་འོང་ག་ཟེར་མནོཝ་ཡང་ཐོནམ་མས་ལགས། བླམ་ཆོསཔ་ཁ་ཐུག་ལས་ཏེ་ཨིན་ནི་ག་ཤེས་གོ་ཤེས་སྦེ་ད་དེ་ཚུ་གི་ཐབས་ལམ་བཟློག་ཐབས་འདི་དེ་སྦེ་ར་ཕྱག་ཞུ་སྟེ་ར་འདུག་མས། ཨིན་རུང་ར་ཏེ་ང་བཅས་ར་ག་ཅི་ལོ་ག་ར་གིས་ཨ་ནི་སྦེ་བློ་མཐུན་གྱི་ཐོག་ལས་སྦེ་ཅིག་འབད་ཚུགས་པ་ཅིན་ཏེ་ང་བཅས་ཕན་པ་འདི་མི་འདྲ་བས་ལགས། ཏེ་ང་བཅས་ར་དེ་བཟུམ་སྦེ་ང་བཅས་ཨ་ནི་ད་ཅི་གི་འཕྲོ་སྦེ་ཞུ་བ་ཅིན་ཏེ་ང་བཅས་ཨ་ནི་ལོ་མཆོད་བཏང་ས་ལུ་སྔོན་མ་འབད་བ་ཅིན་ཏེ་ད་དྲང་ཞུ་དགོ། ང་བཅས་ར་གི་མི་སེར་ཚུ་གི་ཁ་ཐུག་ལས་ཏེ་ད་ཆོ་ག་བཏངམ་ད་གི་ཤ་ཟེར་ཨ་ནི་ཤ་འདི་ཆོ་ག་གི་དོན་ལུ་སྦེ་ཆོ་ག་འདི་དོན་ལུ་དགོཔ་སྦེ་ར་རྩིས་ཏེ་ཨ་ནི་སྦེ་ཁོང་གིས་ཤ་འདི་ཨ་ནི་སྦེ་ཉོ་འདྲེན་འབད་ཨ་ནི་སྦེ་འོང་མས་ལགས། ད་ཨ་ནི་ང་བཅས་ར་གིས་གོ་དོ་བཟུམ་འབད་བ་ཅིན་དཔེ་བཞག་པ་ཅིན་ཁོང་གིས་ང་བཅས་ར་གི་མི་རིམ་གཉིས་མ་གིས་མར་རོགས་རྒྱ་གར་གྱི་ས་ཁོངས་ནང་ལས་ཤ་འདི་ཉོཝ་ད་ལུ་ད་ཨ་ནི་ང་བཅས་ར་གི་བླ་མ་གུ་རུ་པུ་ཇ་འབད་ནི་གི་ཤ་ཨིན་ཟེར། མིང་ར་བླ་མ་གུ་རུ་དང་པུ་ཇ་གི་མིང་བཏོན་ཏེ་ཤ་ལེགས་ཤོམ་འབག་ཤོག་ཟེར་ཨ་ནི་སྦེ་སླབ་ཨིན་ཟེར་གོ་ཡི་སྨོ་ལགས། ད་ཨ་ནི་ཚུ་འདི་མ་པ་ཨ་ཙི་རེ་འབད་མི་ཐོན་ག་མི་ཤེས། ཨ་ནི་བཟུམ་འབདཝ་ད་ལུ་ཏེ་ཁོང་གིས་ཤ་འདི་ཆོ་ག་གི་དོན་ལུ་ཟེར་སླབ་ཨིན། ཏེ་ཆོ་ག་ལུ་ཨིན་ཅི་མིན་ཅི་ཤ་དགོཔ་ཟེར་མེད་ཟེར། ཏེ་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་འབད་དོ་ལགས། ད་འདི་ང་བཅས་ཀྱིས་ཁོང་གི་གོ་བ་ལེན་ཐངས་ཨ་ཙི་འཛོལ་སོང་མས། ཆོ་ག་འདི་གི་དོན་ལུ་ཨིན་ཅི་མིན་ཅི་ཤ་དགོཔ་ཟེར་འདི་མེད། ཏེ་ཆོ་ག་ཟེར་མི་འདི་ང་བཅས་ག་ཅི་འབད་སྨོ་ཟེར་བ་ཅིན་ཏེ་ང་བཅས་ར་གི་བླ་མ་དང་དཀོན་མཆོག་ལུ་ང་བཅས་ར་གིས་རྐྱེན་དང་བར་ཆད་སེལ་ནི་གི་དོན་དང་བསོད་ནམས་བསགས་པའི་གི་ཐབས་སྦེ་ཁོང་ལུ་ང་བཅས་ར་གིས་མཆོད་པ་ཕུལ་ཏེ་གསོལ་བ་བཏབ་པའི་གི་དུས་ཆེན་ཅིག་ཨིན་མས། ད་ཨ་ནི་སྐབས་ལུ་ཏེ་ཁོང་ལུ་མཆོད་པ་འདི་ང་བཅས་ར་གིས་སྡིག་པ་དང་མ་འདྲེས་པའི་མཆོད་པ་འདི་ཕུལ་བ་ཅིན་ཁོང་ཐུགས་དགྱེས་ནི་མ་གཏོགས་ཅིག། ཏེ་ང་བཅས་ཀྱིས་ཨ་ནི་སྦེ་ང་བཅས་ར་གིས་ག་ཅི་ལོ་ཁོང་ལུ་ག་ཅི་མ་འབད་བ་ཅིན་ཁོང་གིས་ང་བཅས་ལུ་གནོད་ནི་བཟུམ་སྡོད་ནི་བཟུམ་གྱི་དོགས་པ་གི་སྒོ་ལས་སྦེ་ཏེ་ཨ་ནི་ཤ་དང་དེ་མ་རག་རོག་ཅིག་ཕུལ་ཕུལ་ཅིག་གིས་ཁོང་ཐུགས་མི་མཉེས་ཟེར། ད་ཨ་ནི་འབད་ནི་འདི་ང་བཅས་ར་གི་ད་སྐྱབས་རྗེ་རིན་པོ་ཆེ་ཁ་ཐུག་ལས་ད་ལོ་དང་པ་ཅིག་སྔོན་མ་ལས་ཨ་ནི་རྫོང་ཁག་དང་གའོ་ཚུ་ནང་ལུ་ཕར་ཨ་ནི་བཀའ་ཤོག་ཅིག་གནང་སྟེ་ཡོད་ལགས། ཨ་ནི་ཤ་འདི་མེད་རུང་བཏུབ་པས། ཏེ་ཨིན་རུང་ར་ད་ལ་ལུ་ཅིག་ཁ་ཐུག་ལས་འདི་གོ་བ་ལེགས་ཤོམ་སྦེ་ལེན་ཏེ་ང་བཅས་ར་རྒྱབ་སྐྱོར་གནང་མི་འདུག། ཏེ་ལ་ལུ་ཅིག་ཁ་ཐུག་ལས་ད་ལྟོ་བར་ན་ཡང་ཨ་ནི་ང་བཅས་ར་ག་ར་ཨ་ནི་མཉམ་གཅིག་སྦེ་རྒྱབ་སྐྱོར་གནང་མ་ཚུགས་པར་ཡོད་ཟེར་ཞུ་ནི། ལགས། ད་དཔེ་བཞག་པ་ཅིན་ད་ཅི་ནཱ་ལས་གསུངས་དོ་བཟུམ་སྦེ་ཏེ་བླམ་ཆོསཔ་ཚུ་དེ་སྦེ་ར་ཁོང་ར་བཞེས་དགོ་པས། ཏེ་རྫོང་གྲངས་མ་ལས་ཁོང་ར་བཞེས་འོང་ཟེར་ཨ་ནི་སྦེ་སླབ་དོ་བས། ཏེ་ཁོང་གིས་ཨིན་ཅི་མིན་ཅི་དགོ་མི་འདུག་པ་ལགས། ཏེ་ཨ་ནི་ང་བཅས་ག་ར་གིས་ཨ་ནི་ཐུགས་རྗེ་ཨ་ཙི་ཕར་རྒྱ་ཆེ་ས་སྦེ་གནང་ཞིནམ་ལས་ང་བཅས་ར་ཨ་ནི་འབད་བ་ཅིན་ཏེ་ང་བཅས་ཏེ་ཁེ་ཕན་འདི་གཅིག་དང་གཉིས་ལུ་མེན་པར་ང་བཅས་འཇིག་རྟེན་ནང་གི་འཇིག་རྟེན་གྱི་ཁམས་ག་ར་ལུ་ཕན་པ་ཨིན་ལགས། ལགས། ཏེ་དེ་གི་འབྲས་བུ་འདི་ཡང་ང་བཅས་ག་ར་ལུ་ཕན། ཏེ་དེ་སྤངས་པའི་གི་ཏེ་ཕན་ཡོན་འདི་གིས་ང་བཅས་ར་རྒྱལ་ཁབ་ལུ་ཏེ་ད་རེས་ཀྱི་ཞི་བདེ་དང་དགའ་སྐྱིད་འདི་ཚུ་ཏེ་ང་བཅས་ཀྱིས་ད་ལྟོ་དངོས་སུ་ཁྲོམ་ནང་སྦེ་སྟོན་ནི་མེད་ཟེར་ཅི་ཏེ་རང་བཞིན་གྱིས་ར་བྱུང་ཐོན་ལགས། ཏེ་དེ་ཕྱོགས་ནང་ལས་སངས་རྒྱས་ཀྱིས་ཏེ་ད་ང་བཅས་ར་གིས་བཟུམ་ཅིག་གིས་ཤོབ་རྐྱབ་སྟེ་སྦེ་རྫུན་པ་གསུང་ས་ཅི་རུང་ར་སླབ་ས་ཅི་རུང་ར་ད་སངས་རྒྱས་ཟེར་མི་འདི་ང་བཅས་རྫུན་པ་གསུང་དགོཔ་མེད། ཏེ་བདེན་པར་སྨྲ་བ་ཟེར་ཁོ་ཤོབ་རྐྱབ་དགོ་པའི་དོན་དག་མེད་པ། ཏེ་ཁོ་གི་གསུང་ནང་ལུ་དེ་སྦེ་གསུང་དགོཔ་མེད། ལགས། ད་ཨ་ནི་འབད་ནི་འདི་ཁོ་ར་གི་ཞལ་ལས་ར་དངོས་སུ་གསུངས་ཡོདཔ་ད་ལུ་ཏེ་ང་བཅས་ག་ར་གིས་དེ་ལུ་ཡིད་ཆེས་ཅིག་དང་ད་ཨ་ནི་ཆ་འཇོག་ཅིག་གནང་ཚུགས་པ་ཅིན་གནམ་མེད་ས་མེད་ཕན་ཐོགས་འོང་མས་ཟེར་ང་གིས། ལགས་ལགས། མཇུག་ར་ལགས་སློབ་དཔོན་མཆོག་ལུ་ད་མ་པ་ད་ཅི་སློབ་དཔོན་མཆོག་གིས་ནཱ་ལས་ཆུ་དྭངས་པ་ཉ་གསལ་བ་སྦེ་ཧིང་སངས་ས་སྦེ་ར་ད་རེས་ཡི་གུ་ཨ་ནི་བཟུམ་ཅིག་ཏེ་གཞུང་ལུ་གནང་དགོ་མི་གི་དོན་དག་འདི་ཏེ་གཞུང་གི་ཕྱག་ལཱ་འདི་ལུ་ཏེ་ངལ་མ་ར་མ་བཅར་བར་མེན་མ་ཤེས་ན་ཏེ་ད་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཏེ་ཕུལ་ཕུལཝ་ཨིན་ཟེར་གནང་གནངམ་ཨིན་ཟེར་དེ་སྦེ་ཏེ་གསལ་གནང་སྟེ་ཨིན་རུང་ད་ཏེ་ཅིག་ལས་བལྟ་བ་ཅིན་ཏེ་རྒྱལ་རབས་ཅན་གྱི་ཏེ་དུས་སྐབས་བཟུམ་ཅིག་སྦེ་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་རྒྱལ་ཁབ་ཀྱི་ཏེ་ད་རིང་ལུགས་དང་ག་ལོ་ལམ་ལུགས་དང་འཁྲིལ་འགྱོ་ཅིག་འབད་བ་ཅིན་དེ་ནང་ལུ་ཏེ་ད་སྲིད་དང་ཆོས་གཉིས་འདི་གནམ་མེད་ས་མེད་འབྲེལ་བ་མེདཔ་སྦེ་འབད་ཞིནམ་ཏེ་ཆོསཔ་འདི་ཚུ་གིས་ཕར་གཞན་ཕར་བཞག་ཏེ་ཕར་ཚོགས་རྒྱན་ཅིག་ར་བཙུགས་ནི་མེད་པའི་གི་ཏེ་ཁྲིམས་ཡང་དེ་སྦེ་འདུག། རྩ་ཁྲིམས་ཏེ་འཁྲིལ་ཏེ་གིས་འབད་ཞུ་རེ། ད་རེས་ནཱ་བུ་གིས་མཛད་མི་འདི་གིས་ཏེ་ཨ་ཙི་ཙི་མ་འདྲཝ་ག་ཟེར་བའི་གི་ཏེ་ཐུགས་བཞེད་གནང་མི་ཐོན་མི་མས་ལགས། ད་ལྟོ་ད་གནམ་མེད་ས་མེད་ད་རུང་དགོན་སྡེ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་ཏེ་ཚབས་ཆེ་བའི་གི་གནད་དོན་ཅིག་སྦེ་གཟིགས་ཏེ་གིས་སྦེ་ཏེ་དེ་སྦེ་མཛདཔ་ཨིན་པས། ཏེ་ཤུལ་ལས་དོ་རུང་དེ་དང་འབྲེལ་བའི་གི་ལས་འགུལ་སོ་སོ་ཐོནམ་འདྲཝ་ཅིག་འབད་བ་ཅིན་ལས་འགུལ་སོ་སོ་ཅིག་གནད་དོན་སོ་སོ་ཅིག་འབད་བ་ཅིན་དེ་གུ་ཏེ་དོ་རུང་ཏེ་ད་དགེ་འདུན་ལྷན་ཚོགས་ཀྱི་ཁ་ཐུག་ལས་དེ་ནང་བཀག་རྐྱབ་ནི་གི་ཏེ་ཉེན་ཁ་བཟུམ་ཅིག་སྦེ་མཇལ་མི་ཐོན་མི་མས་ལགས། ད་ང་བཅས་ར་གི་ལས་འགུལ་གཞན་གྱི་སྐོར་ལས་ད་དེ་ཚུ་ཏེ་ང་བཅས་ཀྱི་བཟོ་གྲྭ་འཕྲུལ་ཁང་ག་ཅི་རུང་ང་བཅས་ཀྱིས་དེ་གི་སྐོར་ལས་ང་བཅས་ག་ནི་ཡང་ཞུ་དགོཔ་མེད་ཟེར་ཞུ་ནི། ང་བཅས་ཀྱིས་དེ་ནང་འབྲེལ་གཏོགས་འབད་དགོཔ་ར་མེད། ཏེ་དེ་ལུ་སྐྱོན་བརྗོད་ཞུ་དགོ་མས། ཏེ་ད་རེས་འདི་ཐད་ཁར་འདི་གཙོ་བོ་ར་ཨ་ནི་ང་བཅས་ནི་ལས་འགུལ་གཞན་ཡོད་པའི་ཁར་ལུ་ང་བཅས་ནི་སྲོག་གཅོད་འདི་གི་སྡིག་པ་དང་འབྲེལ་འགྲོ་གི་ལས་འགུལ་ཅིག་ཏེ་ང་བཅས་ཀྱིས་ཨ་ནི་གནས་ཚུལ་ཚུ་ནང་མཇལ་སྦེ་འབད་ནི་འདི་གིས་ད་ཨ་ནི་རོགས་ད་ལྟོ་གཞུང་གི་ཐག་བཅད་འདི་ཏན་ཏན་མ་འབདཝ་ཅིག་ལས་ང་བཅས་ཀྱིས་ཏེ་དྲན་སྐུལ་ཞུ་ཚུགས་པ་ཅིན་ཏེ་ཕན་པ་འོང་ཟེར་ད་ཨ་ནི་སྦེ་ང་བཅས་ཀྱིས་གསོལ་འདེབས་སྦེ་དེ་སྦེ་ཞུ་ཞུཝ་མ་གཏོགས་ཅིག་ཏེ་མ་གཞི་ཏེ་ད་ཅི་གསལ་ཞུ་དོ་བཟུམ་ར་ཨིན། ཏེ་ཁོང་གིས་མཛད་མི་ཕྱག་ལཱ་འདི་སྐྱོན་འདི་རྩ་དང་པོ་ལས་མེན། ཏེ་ག་ཅི་གི་དོན་ལུ་མཛད་པས་ན་ཁོང་ར་དཔེ་བཞག་པ་ཅིན་མི་རྗེ་བློན་ཆེན་རིན་པོ་ཆེ་ཁོ་ར་འབད་སོང་ཅི་རུང་ཁོ་ར་མི་གཅིག་གི་ཁེ་ཕན་དང་མཐའ་དོན་ལུ་བལྟ་སྟེ་སྦེ་ཏེ་ཙང་ཙ་མི་འོང་། ཏེ་གཞུང་སྐྱོང་གི་བློན་པོ་ག་ར་འབད་སོང་ཅི་རུང་རང་རང་སོ་སོའི་ཁེ་ཕན་དང་མཐའ་དོན་ལུ་བལྟ་སྟེ་ཏེ་རྩ་དང་པོ་ལས་ཁོང་རྒྱལ་ཁབ་ཀྱི་དོན་ལུ་ཚ་གྱང་ལང་སྦེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ག་དེ་སྦེ་བཏང་ནི་ན་ཏེ་རང་མགོ་རང་འདྲོངས་ག་དེ་སྦེ་བཟོ་ནི་ན། ད་རེས་ནངས་པ་གི་ང་བཅས་ཀྱི་ན་གཞོན་ཕོ་མོ་ལེ་ཤ་ཅིག་གི་གཡོག་གི་དཀའ་ངལ་ལས་ཟེར་དེ་སྦེ་ཐོན་ཏེ་འདུག། དེ་ཚུ་གི་དཀའ་ངལ་སེལ་ཐབས་ག་ཅི་ཡོདཔ་ཨིན་ན་ཟེར་ཨ་ནི་གི་ཐུགས་ཚ་གྱང་བཞེས་ཏེ་སྦེ་ཏེ་ག་དྲག་གུ་དྲག་ཅིག་གི་ཐུགས་བཞེད་གནང་སྟེ་སྦེ་དེ་སྦེ་བརྩམས་གནང་ནུག་ཨིན་མས། ད་ཨ་ནི་གི་ཞོར་ཁ་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཁོང་ཨ་ནི་ང་བཅས་ཀྱི་དེ་གི་ཚ་གྱང་དང་དེ་གི་དོན་ལུ་ཕར་ཐུགས་བཞེད་རྒྱ་ཆེ་སྟེ་སྦེ་ཕྱག་ལཱ་རྒྱ་ཆེ་སྟེ་མ་གཏོགས་ཅིག་ཏེ་ང་བཅས་ཕྱོགས་ཀྱི་སྡིག་པ་དང་ཉེས་དམིགས་ཀྱི་ཁ་ཐུག་ལས་ཁོང་གིས་ཐུགས་བཞེད་གནང་ལོང་མེད་པ་འབད་ནི་དེ་གིས་ཏེ་ང་བཅས་ཀྱིས་དྲན་སྐུལ་བཟུམ་ཅིག་སྦེ་ཨ་ནི་སྦེ་ཞུ་ཞུཝ་ཨིན་ཟེར་ཞུ་ནི། བློན་པོ་མཆོག་ནཱ་བྱོན་གནང་སྦེ་ཏེ་གསལ་གསུང་གནངམ་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ལས་རིམ་འདི་ཨེམ་ཅིག་མཇུག་བསྡུ་ཟེར་ཞུ་ནི་ལགས། ད་ལྟོ་ནཱ་བློན་པོ་མཆོག་གིས་གསལ་ཞུ་དོ་བཟུམ་གསུང་དོ་བཟུམ་སྦེ་ར་ཨིན་པས། ཏེ་ད་གཞུང་གི་ཕྱག་ལཱ་འདི་ནང་ལུ་སྐྱོན་བཏགས་མི་ལྡོག་ཕྱོགས་དང་ཏེ་དེ་དང་འདྲཝ་སྦེ་གཙུག་སྡེ་གཞན་མི་ཏེ་སྤྱིར་བཏང་མི་གཞན་མི་འདི་ཚུ་གིས་མ་ལངམ་འབད་ཞིན་ན་ཏེ་ནཱ་དགེ་འདུན་ལྷན་ཚོགས་ཀྱི་ཁ་ཐུག་ལས་ཏེ་དེ་སྦེ་མཛདཔ་མེན་ཟེར་ཏེ་ལོག་ལོག་ཅིག་ར་ཏེ་ད་ལས་རིམ་འགོ་མ་བཙུགས་པའི་ཧེ་མ་ཡང་ང་ལུ་དེ་སྦེ་གསུངས་ཏེ་ཏེ་ད་ལྟོ་ཡང་དེ་སྦེ་ར་གསལ་ཞུ་སྟེ་ཨིན་རུང་ཏེ་ཕར་ཏེ་ད་ལྟོ་ལཱ་འབད་བའི་གི་ལཱ་འགོ་མ་བཙུགསཔ་ཅིག་ལས་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཕུལ་བ་ཅིན་མི་ཕན་ག་ཟེར་མནོ་སྟེ་གིས་སྦེ་ཨིན་ཟེར་ཏེ་ཨིན་མས་ཟེར་ཞུ་ནི་ལགས། ཏེ་དེ་དང་འདྲཝ་སྦེ་ང་བཅས་ཀྱིས་ཏེ་ལས་འགུལ་འདི་གུ་ཏེ་ད་ལྟོ་སོ་སོའི་དངོས་བྱུང་ལེགས་ཤོམ་སྦེ་ཐོབ་ཐོབ་མེད། ཏེ་ང་བཅས་ཀྱིས་ཏེ་ཕར་དང་ཚུར་ལས་སྦེ་ཨ་ཙི་རེ་ཐོབ་ད་ལུ་ཏེ་ཡོདཔ་ཅིག་ཏེ་ད་དེ་ཚུ་འདེམས་འགྲོ་ཅིག་འབད་བ་ཅིན་ཏེ་དངུལ་ཀྲམ་ས་ཡ་100ལྷག་པའི་གི་ལས་འགུལ་ཅིག་ཏེ་དེ་ནང་ལུ་ཤ་སེམས་ཅན་བསད་ཞིན་ན་སྦེ་ཤ་བཙོང་ནི་གི་ལས་འགུལ་རྐྱངམ་ཅིག་སྦེ་མེན་པས་ཟེར་ཞུ་ནི་ལགས། ཏེ་དེ་ནང་ལུ་སྒོ་ནོར་གྱི་མཐུན་རྐྱེན་འདི་ཚུ་གི་ལས་འགུལ་མང་སུ་ཅིག་སྦེ་ཏེ་ཨ་ནི་སྦེ་མཇལ་འོང་མས་ཟེར་ཞུ་ནི། ཨིན་རུང་ཧིང་སངས་ས་སྦེ་ག་དེ་སྦེ་ཡོདཔ་ཨིན་ན་ཅིག་ཏེ་གཞུང་ལས་ཏེ་ང་བཅས་ཀྱིས་གོ་སྐབས་ཐོབ་ཅིག་ར་ཏེ་དེ་ཚུ་ཏེ་གཞུང་ལས་ཅིག་ཞུ་སྟེ་གིས་སྦེ་ནཱ་ལས་མར་ལས་རིམ་ཏེ་འཕྲོ་མཐུད་སྦེ་ར་ཕུལ་འོང་ཟེར་ཞུ་ནི་ལགས། ལས་རིམ་གཟིགས་གནངམ་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས།